ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ཏེ་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་ལྟོ་ལྟོ་དང་པ་ར་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གིས་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནིའི་དོན་ལས་མཉམ་འབྲེལ་ཡར་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཏེ་ཉིནམ་གཉིས་ཀྱི་ཞལ་འཛོམས་ནང་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་དེ་ཁར་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནིའི་དོན་ལས་ལོ་ལྟར་བཞིན་དུ་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་740དགོཔ་འདུག་ཟེར་བཤད་ནུག། ཏེ་ཞལ་འཛོམས་འདི་ནང་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་གིས་ཞལ་འཛོམས་འདི་གཏན་འཇགས་སྦེ་གཞི་བཙུགས་འབད་ནི་དང་མཐའ་འཁོར་དང་འབྲེལ་བའི་ཁྲིམས་ཚུ་གཅིག་མཚུངས་བཟོ་ནི་དེ་ལས་མ་འོངས་པའི་མི་རབས་ཚུ་གི་དོན་ལས་གངས་ལྗོངས་ཀྱི་སྐྱེ་ལྡན་རིམ་ལུགས་ཚུ་ཏེ་ཉམས་སྲུང་འབད་ནི་གི་ཁས་ལེན་འབད་ཡོདཔ་ཨིན་མས། འབྲུག་པའི་ཞིབ་འཚོལ་པ་ཚུ་ལས་བརྟེན་ཏེ་འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བའི་སྐོར་ལས་ལེགས་ཤོམ་སྦེ་ཤེས་ཚུགས་ནི་གི་གོ་སྐབས་ཡོདཔ་ཨིན་མས། ཏེ་དེ་ཡང་འཕྲིན་ལས་ཆོས་སྒྲོན་གྱིས་གཞི་བཙུགས་འབད་མི་འབྲུག་གི་གནམ་གཤིས་ཤེས་ཡོན་ལས་འགུལ་ལས་བརྟེན་ཏེ་སློབ་ཕྲུག་ཚུ་གིས་གནམ་གཤིས་འགྱུར་བའི་སྐོར་ལས་ཤེས་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཡོངས་འབྲེལ་ནང་དུས་ཐུང་གློག་བརྙན་དང་ཏེ་ནང་དོན་ཚུ་བཟོ་སྟེ་བཙུགས་མི་ལུ་བརྟེན་ཏེ་སློབ་ཕྲུག་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་དང་ཏེ་དེ་གི་གནོད་པ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་མས། མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་སྐོར་ལས་ཧིང་སངས་ས་སྦེ་ཤེས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འབྲུག་གི་གནམ་གཤིས་ཤེས་ཡོན་ལས་འགུལ་གྱིས་འབད་བ་ཅིན་འབྲུག་པའི་ན་གཞོན་ཚུ་གིས་དེ་གི་སྐོར་ལས་ཧ་གོ་དགོ་པ་ཅིན་གནམ་གཤིས་འགྱུར་བ་ལས་བརྟེན་རང་བཞིན་གནས་སྟངས་དང་མི་གི་ཚེ་སྲོག་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་ཚུ་ཉམས་མྱོང་དང་འཁྲིལ་ཏེ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ཨིན་མས། སློབ་ཕྲུག་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་དང་བརྡ་དོན་མང་ཤོས་ཅིག་ར་མི་སྡེ་བརྡ་བརྒྱུད་ཊིག་ཊོག་དང་ཨིནསི་ཊ་གརམ་དེ་ལས་ཕེསི་བུཀ་དང་ཡུ་ཊུབ་ཚུ་ནང་ལས་ཐོབ་པས་ཟེར་བཤད་ནུག། དེ་གིས་སྦེ་ལས་འགུལ་དེ་གིས་གནམ་གཤིས་དང་འབྲེལ་བའི་ཤེས་ཡོན་ཚུ་དུས་ཐུང་གློག་བརྙན་དང་སྲུང་དེ་ལས་ནང་དོན་མ་འདྲཝ་བཟོ་སྟེ་ཡོངས་འབྲེལ་གྱི་ཞབས་ཏོག་ཅིག་སྒོ་འབྱེད་འབད་ནུག། འཛམ་གླིང་ནང་ག་ཏེ་ར་བལྟ་རུང་ག་ར་གིས་གནམ་གཤིས་གནད་དོན་འགྱུར་བ་གནམ་གཤིས་གནད་དོན་འགྱུར་བ་ཟེར་སླབ་མས་པ་སྨོ་ལགས། ཆརཔ་ཤུགས་སྦེ་རྐྱབ་མས་ལོ། དྲོད་གནམ་མེད་ས་མེད་ཚ་མས་ལོ། ཆརཔ་འདི་ཊའིམ་ནང་མི་འོང་མས་ལོ་ཟེར་ཨ་ནི་བཟུམ་གྱི་དེ་ལས་ཆུ་རུད་ཐོན་མས་ལོ་ཨ་ནི་སྦེ་སླབ་མས་པ་སྨོ་ལགས། ད་ཨ་ནི་འདི་ང་བཅས་གནམ་གཤིས་ཤེས་ཡོན་ལས་རིམ་འགོ་བཙུགས་དགོ་མི་དོན་དག་ངོ་མ་འདི་ཨ་ནི་བཟུམ་གྱི་གནམ་གཤིས་འགྱུར་བ་གི་ཨི་ཝེནཊསི་འདི་ཚུ་མི་སེར་འདི་ཚུ་ལུ་ག་དེ་སྦེ་འོངམ་ཨིན་ན་ག་ཅི་སྦེ་ག་དེ་སྦེ་ཁོང་ལུ་ཉེན་ཁ་བཀལ་འོང་ག་ཕན་ཐོགས་འོང་ག་ཧ་གོ་ནི་གི་དོན་ཨིན། ཏེ་ལས་འགུལ་དེ་གིས་སློབ་གྲྭ་དང་མི་སྡེ་ཚུ་དང་གཅིག་ཁར་གོ་བསྡུར་ཞལ་འཛོམས་ཚུ་ཡང་ཚོགས་དོ་ཡོདཔ་ལས་དེ་ཁར་རྩེད་རིགས་དང་སྲུང་བཏང་ནི་དེ་ལས་འཁྲབ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ཏཱ་ར་ཡ་ན་གཞི་ཚོགས་དང་རིཌ་བྷུ་ཊཱན་དང་མཉམ་འབྲེལ་འབད་དེ་སློབ་གྲྭ་ཁལ་གཅིག་ནང་མོ་བཏབ་འབད་མི་དང་བསྟུན་སློབ་ཕྲུག་600ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་རེས་བྷུ་ཊཱན་ཀླའི་མེཊ་ལི་ཊེ་ར་སི་པྲོ་ཇེཀཊ་ལས་འགུལ་ནང་བཅའ་མར་གཏོགས་ཏེ་གིས་སྦེ་ང་གིས་མ་ཤེས་པའི་གི་ཡོན་ཏན་ཧ་ལམ་ཅིག་ར་སྦྱང་ཚུགས་ཅི་ལགས། ཏེ་ང་བཅས་ན་གཞོན་ཚུ་གིས་ཤེས་དགོཔ་ཅིག་འདུག་ལགས་ཨ་ནི་སྐོར་ལས། ཏེ་དེ་ཡང་བྷུ་ཊཱན་ཀླའི་མེཊ་ལི་ཊེ་ར་སི་པྲོ་ཇེཀཊ་ཀྱིས་ཏེ་ང་བཅས་གནམ་གཤིས་འགྱུར་བ་གི་སྐོར་ལས་སྟོནམ་མས་ལགས། ཏེ་ཨ་ནི་གིས་སྦེ་ང་བཅས་ན་གཞོན་ཚུ་གིས་ཤེས་དགོཔ་ཅིག་འདུག་ཟེར་ཞུ་ནི། གནམ་གཤིས་གནས་སྟངས་འགྱུར་བ་འདི་འགན་ཁུར་འདི་ཧ་གོ་ནི་དང་དེ་གི་ཧ་གོ་ཞིནམ་ལས་དེ་ལས་ཅིག་འཁྲིལ་འཁྲིལ་བའི་གི་ང་བཅས་ར་འགན་ཁུར་འབག་ནི་འདི་གཞུང་རྐྱངམ་ཅིག་མེན་ཟེར་ལགས། ད་ང་བཅས་མི་སེར་ག་ར་ལུ་ཨིན། ག་ཅི་སྨོ་ཟེར་བ་ཅིན་མཇུག་ལུ་གནོདཔ་བཀལ་བ་ཅིན་ང་བཅས་ལུ་ར་གནོདཔ་བཀལ་འོང་། དེ་འབདཝ་ད་གནོདཔ་འདི་མ་པ་ལས་ར་མེད་ཟེར་མེན་ལགས། གནོདཔ་འདི་འོང་ར་འོང་། ཏེ་ལས་འགུལ་འདི་ལས་བརྟེན་སློབ་ཕྲུག་ཚུ་གིས་གནམ་གཤིས་འགྱུར་བའི་སྐོར་ལས་ཧ་གོ་སྟེ་སློབ་གྲྭ་དང་མི་སྡེ་ནང་ཕན་ཐོགས་པའི་ལཱ་ཚུ་འབད་ཚུགས་པའི་རེ་བ་འདུག། སྤྱི་ལོ་2021ལུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཞིབ་འཚོལ་ཅིག་འབད་མི་ནང་སྐྱེས་ལོ་15ལས་24གི་བར་ན་འབད་མི་འབྲུག་པའི་ན་གཞོན་500ལྷགཔ་ཅིག་ཡོད་ས་ལས་བརྒྱ་ཆ་80ལྷགཔ་ཅིག་གིས་སློབ་གྲྭ་ནང་གནམ་གཤིས་འགྱུར་བའི་སྐོར་ལས་ལྷབ་དོ་ཡོདཔ་སྦེ་བཀོད་ནུག། ཨིན་རུང་ཁོང་བརྒྱ་ཆ་50དེ་ཅིག་གིས་ར་གནམ་གཤིས་འགྱུར་བ་དང་འཛམ་གླིང་ཚ་དྲོད་ཀྱི་སྐོར་ལས་ཤེས་ནི་ནང་བློ་སྟོབས་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025ལོའི་ཨེ་ཨེཕ་སི་ཅེམ་པི་ཡོནསི་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལས་ཏེ་གྲ་སྒྲིག་ཚུ་རྐྱབ་པའི་སྒང་ར་འདུག། སྡེ་ཚན་འདི་ཅའི་ནིས་ཐའི་པེ་ནོརཐ་ཀོ་རི་ཡ་དང་ལའོསི་གི་རྒྱལ་ཁབ་ཚུ་ནང་ལས་སྡེ་ཚན་དྲག་ཤོས་ཚུ་དང་གཅིག་ཁར་སྡེ་ཚན་ལྔ་པའི་ནང་ཚུད་དེ་འདུག། ཏེ་འགྲན་བསྡུར་འདི་ལའོསི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་སྡེ་ཚན་འདི་ནང་ལས་རྒྱལ་ཁ་ཐོབ་མི་རྐྱངམ་ཅིག་ཏེ་ཤུལ་མའི་སྐོར་ཐེངས་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། སྤྱི་ལོ་2022ལུ་གཞི་བཙུགས་འབད་མི་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་གནས་ཚད་ཁར་ཚར་གཉིས་བཅའ་མར་གཏོགས་ནུག། དེ་ཡང་ན་ཧིང་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་སྔོན་འགྲོའི་སྐོར་ཐེངས་ནང་ཧོང་ཀོང་ཅའི་ན་དང་ཨི་རན་ལས་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་ཡོདཔ་ཨིན་རུང་ཤུལ་མའི་སྐོར་ཐེངས་ཀྱི་དོན་ལུ་མཐར་འཁྱོལ་མ་ཚུགསཔ་ཨིན་མས། དེ་བཟུམ་སྦེ་ར་སྤྱི་ལོ་2024ལོའི་བི་ཨོ་བི་ཝི་མེནསི་ནེ་ཤ་ནཱལ་ལིག་འདི་རྒྱལ་ཁ་ཐོབ་པའི་ཤུལ་ད་རུང་ར་འགྲན་བསྡུར་འདི་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ཨིན། ཏེ་སྡེ་ཚན་འདི་དོ་འགྲན་ཅན་ཅིག་བཟོ་ནི་གི་དོན་ལས་སྡེ་ཚན་འདི་ནང་ཕྱིའི་རྒྱལ་ཁབ་དང་འབྲུག་ནང་འཁོད་ལས་རྐང་རྩེདཔ་གསརཔ་བདུན་བཙུགས་ཡོདཔ་ཨིན་མས། དེ་འབདཝ་ལས་རྩེད་འགྲན་པའི་ཉམས་མྱོང་དང་སྡེ་ཚན་དོ་འགྲན་ཅན་ཅིག་སྦེ་བཟོ་ཡོད་མི་ལས་བརྟེན་ཤུལ་མའི་སྐོར་ཐེངས་ནང་བཅའ་མར་གཏོགས་ཚུགས་ནི་གི་རེ་བ་སྦོམ་ཡོདཔ་ཨིན་མས། ཊིམ་ཀེ་མིསི་ཊི་སྐོར་ལས་སླབ་པ་ཅིན་ང་བཅས་ཨེསི་ཨེ་སིསི་ཊར་སྦེ་འོང་སྟེ་ལགས། ག་ཅི་སླབ་པ་ཅིན་ཕོ་རིན་པི་ལེ་ཡར་ཡང་ཁོང་ལེགས་ཤོམ་འདུག་ལགས། ང་བཅས་པ་ལཱསི་ང་བཅས་བྷུ་ཊ་ནིསི་པི་ལེ་ཡར་ཡང་ལེགས་ཤོམ་སྦེ་ར་འདུག། སོ་ང་བཅས་ཊིམ་གཅིག་སྦེ་ལའིཀ་ཨ་ཞིམ་དང་ནུམ་བཟུམ་སྦེ་གཅིག་གིས་གཅིག་ཨ་ནི་གའིཌ་འབད་སཔོརཊ་འབད་འབད་སོ་ང་བཅས་ཨེ་ཨེཕ་སི་གི་དོན་ལུ་ཏེ་ལེགས་ཤོམ་སྦེ་ར་པི་རི་པེར་འབད་དེ་ལགས། སོ་ང་བཅས་ཀྱི་ཨེ་ཨེཕ་སི་གེམ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཨེསི་ཨེ་ཊིམ་སྦེ་འགྱོ་བའི་རེ་བ་སྦོམ་སྦེ་ལགས། དེ་གི་དོན་ལུ་ང་བཅས་ཀྱི་ཀ་ལབ་འདི་ཀན་ཊི་རི་རི་པི་རི་ཛེནཊ་འབད་འགྱོ་ནི་དེ་གིས་ག་ར་གནམ་མེད་ས་མེད་ངལ་རངས་སྦོམ་བྱུང་སྟེ། ད་ང་བཅས་ཀྱི་མེན་ཨེམ་མེན་གོལ་འདི་ར་མར་ལུ་ཀོ་ལི་ཕའི་འགྱོ་ནི་འདི་ཨིན། གུ་རུབ་སི་ཊེཇ་གི་དོན་ལས། དེ་ལས་དེ་ཀོ་ལི་ཕའི་འགྱོ་ཚུགས་པ་ཅིན་ག་ར་སེམས་དགའ་ནི་མས་ལགས། I hope to support the team by helping them. ང་གིས་སྡེ་ཚན་འདི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་ཡོད། ང་གིས་སྡེ་ཚན་འདི་ལུ་དུས་ནམ་ར་ཨིན་རུང་སེམས་ཤུགས་བྱིན་ནི་ཨིན། ཏེ་ང་རའི་ཉམས་མྱོང་ལས་བརྟེན་སྡེ་ཚན་འདི་ལུ་རྒྱབ་སྐྱོར་སྦོམ་སྦེ་ར་འབད་ཚུགས་པའི་རེ་བ་ཡོད། We're up as well to stay motivated throughout each game. ང་བཅས་འདི་ཚུ་ད་ལྟོ་ཊེ་ནིང་རྩ་འགེངས་ཏེ་འབདཝ་སྒང་ར་ཡང་ཏེ་ཨ་ལུ་འདི་ཚུ་གིས་ཧོན་ཐོག་ལས་འབད་རུང་100%བྱིན་ཏེ་ར་ཡང་དེ་ལས་ང་བཅས་ཨོ་ཕི་ཤལ་འདི་ཚུ་གིས་ཧོན་ཐོག་ལས་འབད་རུང་ཁོང་ལུ་རྒྱབ་སྐྱོར་འདི་ཚུ་ག་དེ་དྲག་དྲག་བྱིན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨེ་ཨེཕ་སི་རྩེ་བར་འགྱོཝ་ད་ལུ་གྲུབ་འབྲས་འདི་ད་ང་བཅས་ནཱ་ཊེ་ནིང་ནང་བརྩོན་ཤུགས་བསྐྱེད་དོ་བཟུམ་སྦེ་ར་ཕར་གྱི་གྲུབ་འབྲས་ཡང་དེ་བཟུམ་སྦེ་ར་ཐོན་དོ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་རེས་ཀྱི་སྔོན་འགྲོའི་སྐོར་ཐེངས་ནང་གྲལ་ཁར་གཏོགས་མི་སྡེ་ཚན་19གིས་དབྱེ་ཁག་ལྔ་ནང་བགོ་སྟེ་ཡོདཔ་ད་རྩེད་འགྲན་འདི་རེས་གཟའ་ཉིམ་ལས་འགོ་བཙུགས་ནི་ཨིན་མས། ཏེ་སྡེ་ཚན་རེ་རེ་ནང་ལས་རྒྱལ་ཁ་ཐོབ་མི་རེ་རེ་གིས་ཨོསི་ཊྲེ་ལི་ཡ་དང་སའུཐ་ཀོ་རི་ཡ། ཇ་པཱན་དང་ཅའི་ན། ཝེཊ་ནམ་དང་ཡུ་ཨེ་ཨི། དེ་ལས་ཨི་རན་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་དང་གཅིག་ཁར་ཤུལ་མའི་སྐོར་ཐེངས་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་གི་ཞབས་ས་བཅར་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཏེ་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དུར་ཁྲོད་བཅག་ནི་དང་ཏེ་གསོན་གཤིན་གྱི་མོ་རྩིས་བལྟ་ནི་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུ་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་དྲུག་པའི་29ལས་རང་ཟླ་བདུན་པའི་ཚེས་16ཚུན་ཚོད་གནང་ནི་ཨིནམ་ལས། སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696590ཀླད་ཀོར་དང་17615962ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གིས་སྐྱེལ་འདྲེན་གྱི་སྐྱིན་འགྲུལ་ལེན་མི་སྐྱིན་ཚབ་སྤྲོད་ཆད་ཕོག་ཡོད་མི་ཚུ་གིས་སྤྱི་ཟླ་དགུ་པའི་སྤྱི་ཚེས་15གི་ནང་འཁོད་རང་སོའི་སྐྱིན་འགྲུལ་དུས་མཐུན་འབད་དེ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཚོང་མགྲོན་པ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་དངུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འགན་ནི་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་དགོ་པའི་དྲན་སྐུལ་ཞུཝ་ཨིན་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིསི་གི་དགོ་རུང་ཅའི་ནིསི་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་བས་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། གུ་རྒྱམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོ། ང་བཅས་གཉིས་ད་རིས་ལས་འགྱོ་དོ། རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་བརྒྱད་པའི་སྤྱི་ཚེས་24ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10དེ་ཅིག་གྲ་སྒྲིག་རྩིས་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་1760159གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་ མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་གནམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་ནས་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཆ་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཆ་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཆ་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་བེ་ན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ ཏེ་དེ་རྒྱལ་དར་དེ་བཟོ་མི་གི་སྐོར་ལས་དེ་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་དེ་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་རྐྱབ་སྟེ་བུ་མོ་ཚུ་ལུ་རྩ་ལས་ཐུགས་ཏེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་ལས་སྨོ་ཟེར་བ་ཅིན་འབྲུག་གི་བཞི་པ་མ་འབྲུག་གི་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ལས་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲིས་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲིས་མི་འདི་རྫོང་ཁ་གི་ཐོག་ལུ་བྲིས་པའི་སྐབས་ལུ་ཚུ་ཡིག་ཟེར་མི་ཅིག་དང་སྦྱོར་ཡིག་ཟེར་མི་ཅིག་ཡོད་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲིས་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་སྦྱོར་ཡིག་ཨིན་པས་ཟེར་ཞུ་ནི། མ་པ་སྦྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲིས་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11 12 དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་བཙན་མ་གིས་ཏེ་བྲིས་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྫོང་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱིལ་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱིལ་ར་འདི་ད་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱིལ་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱིལ་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱིལ་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱིལ་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་ འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་སྒོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོང་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་གི་རྒྱལ་ཁབ་ནང་ལུ་རྒྱལ་སོང་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོང་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་དེ་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་སུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་མའི་ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་སུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་ཞུ་མགྱོནམ་ཚུ་ག་ར་མར་ སོ་ནམ་རྐྱབ་སྡོདཔ་ད་ཏེ་ང་བཅས་ཀྱིས་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོག་ཟེར་གསུངས་པའི་ཞིནམ་ལས་ཏེ་ཨ་ནཱ་ལུ་ཐུགས་ཁུར་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་པའི་ཞིནམ་ལས་ཏེ་ང་འདི་རྩ་ཁྲིམས་གཞན་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ་ཞུ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མ་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བཙུགསམ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅེ་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་ཞུ་ཡི། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགོན་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་ཁོ་ཁོ་ལུ་ཕུལ། ཏེ་དེ་ལས་དྲག་ཤོས་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡང་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1977གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་སྡོད་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་འདི་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེ་ཐུག། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་འདྲི་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤོས་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤོས་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུགས། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་ཡོངས་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་ཡོངས་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་སྦེ་ཨིན། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གིས་སྐྱེལ་འདྲེན་གྱི་སྐྱེལ་འགྲུལ་ལས་མི་སྐྱིན་ཚབ་སྤྲོད་ཆད་ཕོག་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་15གི་ནང་འཁོད་རང་སོའི་སྐྱིན་འགྲུལ་དུས་མཐུན་འབད་དེ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཚོང་མགྲོན་པ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་དངུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འགན་ཡིག་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་དགོ་པའི་དྲན་སྐུལ་ཞུཝ་ཨིན་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམོ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམོ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་29ལས་རང་ཟླ་7པའི་ཚེས་16ཚུན་ཚོད་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696590་དང་17615962ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་8པའི་སྤྱི་ཚེས་24ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་3 སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10དེ་ཅིག་གྲ་སྒྲིག་རྩིས་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་176015910གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་འགན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏུག་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ཟླ་འདི་གི་སྤྱི་ཚེས་20ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་གོ་རུ་ཇ་པ་ནིསི་གི་གོ་རུ་ཅའི་ནིསི་གི་གོ་རུ་ག་ཅི་ར་གོ་རུ་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་ཡ་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་གཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་20གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝེཊ་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གི་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནི་གི་དོན་ལས་མཉམ་འབྲེལ་ཡར་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025ལོའི་ཨེ་ཨེཕ་སི་ཅེམ་པི་ཡོནསི་ལིག་གི་འགྲན་བསྡུར་གྱི་དོན་ལས་གྲ་སྒྲིག་རྐྱབ་པའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཝེཊ་ནམ་ལུ་གཟིགས་སྐོར་གནང་མི་དང་འབྲེལ་ཏེ་ཝེཊ་ནམ་རྒྱལ་ཁབ་གཞི་བཙུགས་མཛད་མི་སྲིད་འཛིན་ཧོ་ཅི་མིན་དང་ཏེ་དམག་རྐྱབ་པའི་སྐབས་ལུ་རྒྱལ་ཁབ་ཀྱི་དོན་ལུ་རང་གི་སྲོག་ཡང་བློས་བཏང་མི་ཚུ་ལུ་གུས་འདུད་ཕུལ་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ལུ་ཝེཊ་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། མི་དབང་རྒྱལ་བཙུན་རྣམས་ཀྱིས་Monument to Heroes and Martyrs ཟེར་མི་དྲན་རྟེན་ཡོད་སར་བྱོན་ཏེ་ཝེཊ་ནམ་ལུ་དམག་གི་སྐབས་ཚེ་འདས་སོང་མི་ཚུ་དང་རྒྱལ་ཁབ་ནང་ཞི་འབྱོར་གྱི་དོན་ལུ་འགོ་ཁྲིད་འབད་མི་ཧོ་ཅི་མིན་མོ་ཟི་ལིཡམ་ལུ་གུས་འདུད་ཕུལ་གནང་ནུག། དེ་ཁར་མི་དབང་རྒྱལ་བཙུན་རྣམས་ཀྱི་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་ཝེཊ་ནམ་གྱི་རྒྱལ་ཁབ་ལུ་གུས་འདུད་སྦེ་ས་གོ་གཉིས་ཆ་རའི་ནང་མེ་ཏོག་གི་ཕྲེང་བ་ཕུལ་གནང་ནུག། དེ་གི་ཤུལ་ལས་སྲིད་འཛིན་གྱི་ཕོ་བྲང་ནང་སྦེ་མི་དབང་རྒྱལ་བཙུན་རྣམས་ལུ་སྲིད་འཛིན་ལུ་ཨོང་ཀོང་དང་སྲིད་འཛིན་གྱི་ཨམ་གྱིས་དྲག་པོའི་བརྟུལ་ཞུགས་དང་བཅསཔ་སྦེ་གཞུང་འབྲེལ་གྱི་བསུ་བ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་གིས་ཝེཊ་ནམ་གྱི་སྲིད་འཛིན་དང་གཅིག་ཁར་ཞལ་འཛོམས་ཅིག་གནང་ནུག། དེ་ལས་མི་དབང་མངའ་བདག་རིན་པོ་ཆེ་དང་ཝེཊ་ནམ་གྱི་སྲིད་འཛིན་གཉིས་ཀྱི་སྐུ་མདུན་ལུ་སྦེ་འབྲུག་གཞུང་དང་ཝེཊ་ནམ་གཞུང་གི་བར་ན་མཐུན་ལམ་དང་མཁའ་འགྲུལ་གྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་མི་དབང་རྒྱལ་བཙུན་མཆོག་དང་ཝེཊ་ནམ་གྱི་སྲིད་འཛིན་གྱི་ཨམ་གཉིས་ཧ་ནོའི་ལུ་ནང་པའི་ལྷ་ཁང་རྙིང་ཤོས་ཅིག་ཨིན་མི་ཀྲང་ཀོག་པ་ཏོ་ག་ལུ་བྱོན་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་དང་སྲིད་འཛིན་གྱི་ཨམ་གཉིས་ལྷ་ཁང་དེ་གི་བླམ་ཏེག་ཐང་ཉ་གིས་ཕེབས་བསུ་ཞུ་ཞིནམ་ལས་ལྷ་ཁང་ནང་སྤོས་དང་ཐུགས་སྨོན་ཚུ་ཕུལ་གནང་ནུག། དེ་ལས་ཕྱི་རུ་ཁམས་མི་དབང་མངའ་བདག་རིན་པོ་ཆེ་གིས་ཝེཊ་ནམ་གྱི་ཀོ་མིའུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་ཏོ་ལམ་དང་བློན་ཆེན་ཧྥ་མིན་ཅིང་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་དང་ཕྱད་གནང་ནུག། ཏེ་ཕྱི་རུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་མི་དབང་རྒྱལ་བཙུན་རྣམས་ལུ་ཚོགས་ཐེངས་ཅིག་འགོ་འདྲེན་འཐབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གི་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནི་གི་དོན་ལས་ཏེ་མཉམ་འབྲེལ་ཡར་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཉིནམ་གཉིས་ཀྱི་ཞལ་འཛོམས་ནང་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་ཁར་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནིའི་དོན་ལས་ལོ་ལྟར་བཞིན་དུ་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་740དགོཔ་འདུག་ཟེར་བཤད་ཅི། ཏེ་ཞལ་འཛོམས་འདི་ནང་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་གིས་ཞལ་འཛོམས་འདི་གཏན་འཇགས་སྦེ་གཞི་བཙུགས་འབད་ནི་དང་ཏེ་མཐའ་འཁོར་དང་འབྲེལ་བའི་ཁྲིམས་ཚུ་གཅིག་མཚུངས་བཟོ་ནི། དེ་ལས་མ་འོངས་པའི་མི་རབས་ཚུ་གི་དོན་ལས་གངས་ལྗོངས་ཀྱི་སྐྱེ་ལྡན་རིམ་ལུགས་ཚུ་ཉམས་སྲུང་འབད་ནི་གི་ཁས་ལེན་འབད་ཡོདཔ་ཨིན་མས། འབྲུག་པའི་ཞིབ་འཚོལ་པ་ཚུ་ལས་བརྟེན་ཏེ་འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བའི་སྐོར་ལས་ལེགས་ཤོམ་སྦེ་ཤེས་ཚུགས་ནི་གི་གོ་སྐབས་ཡོདཔ་ཨིན་མས། ཏེ་དེ་ཡང་འཕྲིན་ལས་ཆོས་སྒྲོན་གྱིས་གཞི་བཙུགས་འབད་མི་འབྲུག་གི་གནམ་གཤིས་ཤེས་ཡོན་ལས་འགུལ་ལས་བརྟེན་ཏེ་སློབ་ཕྲུག་ཚུ་གིས་གནམ་གཤིས་འགྱུར་བའི་སྐོར་ལས་ཤེས་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཡོངས་འབྲེལ་ནང་ལུ་དུས་ཐུང་གློག་བརྙན་དང་ ནང་དོན་ཚུ་བཟོ་སྟེ་བཙུགས་མི་ལུ་བརྟེན་ཏེ་སློབ་ཕྲུག་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་དང་ཏེ་དེ་གི་གནོད་པ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་མས། མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་སྐོར་ལས་ཧིང་སངས་ས་སྦེ་ཤེས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འབྲུག་གི་གནམ་གཤིས་ཤེས་ཡོན་ལས་འགུལ་གྱིས་འབད་བ་ཅིན་འབྲུག་པའི་ན་གཞོན་ཚུ་གིས་དེ་གི་སྐོར་ལས་ཧ་གོ་དགོ་པ་ཅིན་གནམ་གཤིས་འགྱུར་བ་ལས་བརྟེན་རང་བཞིན་གནས་སྟངས་དང་མི་གི་ཚེ་སྲོག་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་ཚུ་ཉམས་མྱོང་དང་འཁྲིལ་ཏེ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ཨིན་མས། སློབ་ཕྲུག་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་དང་བརྡ་དོན་མང་ཤོས་ཅིག་ར་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཨིན་སི་ཊ་གརམ་དེ་ལས་ཕེསི་བུཀ་དང་ཡུ་ཊུབ་ཚུ་ནང་ལས་ཐོབ་པས་ཟེར་བཤད་ནུག། དེ་གིས་སྦེ་ལས་འགུལ་དེ་གིས་གནམ་གཤིས་དང་འབྲེལ་བའི་ཤེས་ཡོན་ཚུ་དུས་ཐུང་གློག་བརྙན་དང་སྲུང་དེ་ལས་ནང་དོན་མ་འདྲཝ་བཟོ་སྟེ་ཡོངས་འབྲེལ་གྱི་ཞབས་ཏོག་ཅིག་སྒོ་འབྱེད་འབད་ནུག། འཛམ་གླིང་ནང་ག་ཏེ་ར་བལྟ་རུང་ག་ར་གིས་གནམ་གཤིས་གནད་དོན་འགྱུར་བ་གནམ་གཤིས་གནད་དོན་འགྱུར་བ་ཟེར་སླབ་མས་པ་སྨོ་ལགས། ཆརཔ་ཤུགས་སྦེ་རྐྱབ་མས་ལོ། དྲོད་གནམ་མེད་ས་མེད་ཚ་མས་ལོ། ཆརཔ་འདི་ཊའིམ་ནང་མི་འོང་མས་ལོ་ཟེར་ཨ་ནི་བཟུམ་གྱི་དེ་ལས་ཆུ་རུད་ཐོན་མས་ལོ། ཨ་ནི་སྦེ་སླབ་མས་པ་སྨོ་ལགས། ད་ཨ་ནི་འདི་ང་བཅས་གནམ་གཤིས་ཤེས་ཡོན་ལས་རིམ་འགོ་བཙུགས་དགོ་མི་དོན་དག་ངོ་མ་འདི་ཨ་ནི་བཟུམ་གྱི་གནམ་གཤིས་འགྱུར་བ་གི་ཨི་ཝེནཊསི་འདི་ཚུ་མི་སེར་འདི་ཚུ་ལུ་ག་དེ་སྦེ་འོངམ་ཨིན་ན། ག་ཅི་སྦེ་ག་དེ་སྦེ་ཁོང་ལུ་ཉེན་ཁ་བཀལ་འོང་ག་ཕན་ཐོགས་འོང་ག་ཧ་གོ་ནི་གི་དོན་ཨིན། ཏེ་ལས་འགུལ་དེ་གིས་སློབ་གྲྭ་དང་མི་སྡེ་ཚུ་དང་གཅིག་ཁར་གོ་བསྡུར་ཞལ་འཛོམས་ཚུ་ཡང་ཚོགས་དོ་ཡོདཔ་ལས་དེ་ཁར་རྩེད་རིགས་དང་སྲུང་བཏང་ནི་དེ་ལས་འཁྲབ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ཏཱ་ར་ཡ་ན་གཞི་ཚོགས་དང་རིཌ་བྷུ་ཊཱན་དང་མཉམ་འབྲེལ་འབད་དེ་སློབ་གྲྭ་20ནང་མོ་བཏབ་འབད་མི་དང་བསྟུན་སློབ་ཕྲུག་600ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་རེས་བྷུ་ཊཱན་ཀ་ལའི་མེཊ་ལི་ཊེ་རེ་སི་པྲོ་ཇེཀཊ་ལས་འགུལ་ནང་བཅའ་མར་གཏོགས་ཏེ་གིས་སྦེ་ང་གིས་མ་ཤེས་པའི་གི་ཡོན་ཏན་ཧ་ལམ་ཅིག་ར་སྦྱང་ཚུགས་ཅི་ལགས། ཏེ་ང་བཅས་ན་གཞོན་ཚུ་གིས་ཤེས་དགོཔ་ཅིག་འདུག་ལགས་ཨ་ནི་སྐོར་ལས། ཏེ་དེ་ཡང་བྷུ་ཊཱན་ཀ་ལའི་མེཊ་ལི་ཊེ་རེ་སི་པྲོ་ཇེཀཊ་གིས་ཏེ་ང་བཅས་གནམ་གཤིས་འགྱུར་བ་གི་སྐོར་ལས་སྟོནམ་མས་ལགས། ཏེ་ཨ་ནི་གིས་སྦེ་ང་བཅས་ན་གཞོན་ཚུ་གིས་ཤེས་དགོཔ་ཅིག་འདུག་ཟེར་ཞུ་ནི། གནམ་གཤིས་གནད་དོན་འགྱུར་བ་འདི་འགན་ཁུར་འདི་ཧ་གོ་ནི་དང་དེ་གི་ཧ་གོ་ཞིནམ་ལས་དེ་ལས་ཅིག་འཁྲིལ་འཁྲིལ་བའི་གི་ང་བཅས་ར་འགན་ཁུར་འབག་ནི་འདི་གཞུང་རྐྱངམ་ཅིག་མེན་ཟེར་ལགས། ད་ང་བཅས་མི་སེར་ག་ར་ལུ་ཨིན། ག་ཅི་སྨོ་ཟེར་བ་ཅིན་མཇུག་ལུ་གནོདཔ་བཀལ་བ་ཅིན་ང་བཅས་ལུ་ར་གནོདཔ་བཀལ་འོང་། དེ་འབདཝ་ད་གནོདཔ་འདི་འདི་མ་པ་ལས་ར་མེད་ཟེར་མེན་ལགས། གནོདཔ་འདི་འོང་ར་འོང་། ཏེ་ལས་འགུལ་འདི་ལས་བརྟེན་སློབ་ཕྲུག་ཚུ་གིས་གནམ་གཤིས་འགྱུར་བའི་སྐོར་ལས་ཧ་གོ་སྟེ་སློབ་གྲྭ་དང་མི་སྡེ་ནང་ཕན་ཐོགས་པའི་ལཱ་ཚུ་འབད་ཚུགས་པའི་རེ་བ་འདུག། སྤྱི་ལོ་2020ལུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཞིབ་འཚོལ་ཅིག་འབད་མི་ནང་སྐྱེས་ལོ་15ལས་24གི་བར་ན་འབད་མི་འབྲུག་པའི་ན་གཞོན་500ལྷགཔ་ཅིག་ཡོད་ས་ལས་བརྒྱ་ཆ་80ལྷགཔ་ཅིག་གིས་སློབ་གྲྭ་ནང་གནམ་གཤིས་འགྱུར་བའི་སྐོར་ལས་ལྷབ་དོ་ཡོདཔ་སྦེ་བཀོད་ནུག། ཨིན་རུང་ཁོང་བརྒྱ་ཆ་50དེ་ཅིག་གིས་ར་གནམ་གཤིས་འགྱུར་བ་དང་འཛམ་གླིང་ཚ་དྲོད་ཀྱི་སྐོར་ལས་ཤེས་ནི་ནང་བློ་སྟོབས་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་གིས་ཆེ་མཐོ་ཁྲིམས་འདུན་གྱི་ཏེ་འཁྲུན་ཆོད་ལུ་ཆ་གནས་མཛད་དེ་ཀྲོང་གསར་རྫོང་ཁག་ནོར་བུའི་ཏང་སྲིདཔ་ཅིག་གི་ཧེ་མའི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་རྡོ་རྗེ་གིས་སྤྱི་ལོ་2022ལུ་ཏེ་འདོད་སྤྱོད་ཀྱི་གནས་ཚུལ་སྦས་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་3དང་ཟླཝ་4གི་འཁྲུན་ཆོད་བཏོན་ནུག། ཏེ་མངོན་མཐོ་ཁྲིམས་ཀྱི་འདུན་ས་དང་འཁྲིལཝ་ད་རྩོད་གཞི་གི་ཐད་ཁར་གྲུབ་འབྲས་ཚུ་ཁྱད་ཚད་བཞི་ཚང་དགོཔ་ཡོད་མི་དང་འཁྲིལ་ཏེ་ཡུན་བརྟན་དེ་སྦེ་ཐོབ་ཅི་ཟེར་ཨིན་མས། ད་རུང་ཁྲིམས་ཀྱི་འདུན་ས་གིས་བཀོད་མི་ནང་ལུ་ཏེ་ཉམས་རྒུདཔ་གི་ཧོངས་ལས་གྲུབ་འབྲས་ངེས་པ་མེདཔ་སྦེ་བཀོད་མི་གི་ཐད་ཁར་བྱ་ངན་གྱི་གཞི་རྩ་ལུ་འགྱུར་བ་ག་ནི་ཡང་མེདཔ་ལས་ཏེ་རྩོད་གཞི་གི་བྱ་རིམ་ནང་ལུ་ཐོ་མི་ཕོག་ཟེར་ཨིན་མས། ཏེ་སྤྱི་ཚོགས་ཀྱི་འཐུས་མི་དེ་གིས་ཉམས་རྒུདཔ་དང་ཏེ་གཞན་མི་འཛོམས་དཔང་ཚུ་གི་ཧོངས་ལས་གྲུབ་འབྲས་ཚུ་ངེས་པ་མེདཔ་སྦེ་བཀོད་མི་ལུ་གཞི་བཞག་སྟེ་སྤྱི་ཟླ་དྲུག་པའི་ནང་ལུ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་སྟོང་མ་བྱང་ས་རྒེད་འོག་གི་མི་སེར་ཚུ་ཁོང་རའི་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་ཚར་ནི་ལུ་སྒུག་པའི་བསྒང་ར་འདུག། ཏེ་མ་གཞི་ལཱ་དག་པ་ཅིག་སྤྱི་ལོ་2023ལུ་མཇུག་བསྡུ་ཡོདཔ་ཨིན་རུང་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་ལུ་སྟབས་མ་བདེཝ་ཐོན་མི་ཤུལ་མ་ཏེ་མཚམས་འཇོག་འབད་དེ་ལུས་ནུག། ཏེ་དེ་གིས་སྦེ་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་བསྐྱལ་ཡོདཔ་ཨིན་མས། ལས་འགུལ་འདི་སྤྱི་ལོ་2021ལུ་ཁག་འབགཔ་ཅིག་ལུ་སྤྲོད་ཡོདཔ་ད་དངུལ་ཀྲམ་ས་ཡ་105ལྷགཔ་ཅིག་གནས་པའི་ལས་འགུལ་འདི་ཡང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་དབྱེ་ཁག་གཉིས་སྦེ་བགོ་བཀྲམ་འབད་ནུག། དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཁོ་ལོང་ཆུ་གློག་མེ་ལས་འགུལ་གྱིས་འབད་ནུག། ཏེ་ལམ་ཀི་ལོ་མི་ཊར་13ནང་ལམ་རྒྱ་སྐྱེད་འབད་ནི་དང་ས་རུད་རྡོ་རུད་བླུག་ནི་དེ་ལས་ཆུ་ཡུར་བསལ་ནི་དང་རྩིགཔ་རྐྱབ་ནི་གི་ལཱ་ཚུ་སྤྱི་ལོ་2023ལུ་མཇུག་བསྡུ་ཡོདཔ་ཨིན་མས། ཨིན་རུང་རྩི་ནག་བཏང་མ་ཚུགས་མི་ལུ་བརྟེན་ལམ་གྱི་གནས་སྟངས་དང་ཆུ་ཡུར་ཚུ་མེདཔ་ཐལ་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་སྦུ་སྐམ་སྟེ་འདུག། ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་ཕར་ཚུར་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏངམ་མས། དེ་མ་ཚད་ལམ་འདི་ཐལཝ་ཁོག་ཁོག་འབདཝ་ལས་ཚལ་པའི་ནང་འགོ་བཙུགསཔ་ཕྱི་འགྱོ་རུང་གནམ་མེད་ས་མེད་ལཱ་ཁག་འདུག། ལམ་འདི་ལེགས་ཤོམ་མེད་པའི་སྒང་ལས་སྣུམ་འཁོར་ཚུ་འཕྲལ་འཕྲལ་ར་ཉམས་བཅོས་འབད་དགོཔ་ཐོནམ་མས། ད་རེས་ཅ་རྣམས་ཀྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་རྫས་ཆུང་ཀུ་ཅིག་གི་དོན་ལུ་ཡང་དངུལ་ཀྲམ་40དང་50དེ་རེ་གནསཔ་མས། ཏེ་ང་བཅས་ཀྱིས་འགྲུལ་པ་ཚུ་ལས་གླ་ལེན་རུང་ཡང་མཐོ་སུ་སྦེ་ལེན་དོ་བཟུམ་ཅིག་ཚོརཝ་མས། ཨ་ལུ་ཚུ་སློབ་གྲྭ་ནང་འགྱོ་བའི་སྐབས་གོ་ལ་དང་ལྷམ་ཚུ་ཐལཝ་གིས་གང་ཚ་ཚ་འོངམ་མས། དེ་བཟུམ་གྱི་སྟབས་མ་བདེཝ་འདི་མི་སྦོམ་ཚུ་ལུ་ཡང་ཐོནམ་མས། ད་རུང་ཐལཝ་ཚུ་གིས་ཁྱིམ་དང་ཤིང་འབྲས་ཀྱི་ཤིང་ཚུ་ལུ་ཡང་གནོདཔ་བཀལཝ་མས། མ་གཞི་ལས་འགུལ་འདི་སྤྱི་ལོ་2021ལུ་མཇུག་བསྡུ་དགོཔ་ཅིག་ཨིན་རུང་ནད་ཡམས་དང་མཁོ་སློང་ཆུ་གློག་མེ་ལས་འགུལ་ལས་མ་དངུལ་ཚུ་ཐོབ་མ་ཚུགས་མི་ལུ་བརྟེན་རྫོང་ཁག་བདག་སྐྱོང་གིས་སྤྱི་ལོ་2022ཚུན་ཕར་འགྱངས་འབད་ནུག། ཨིན་རུང་ད་རེས་ལོ་བཞི་ལང་ཡོད་རུང་ལཱ་གི་གྲུབ་འབྲས་ཚུ་ག་ནི་ཡང་མེདཔ་ཨིན་མས། རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཁག་འབགཔ་འདི་གིས་མཁོ་སློང་ཆུ་གློག་མེ་ལས་འགུལ་འདི་མཚམས་འཇོག་འབད་བའི་ཤུལ་མ་མ་དངུལ་ཐོབ་མ་ཚུགསཔ་ལས་རྫོང་ཁག་བདག་སྐྱོང་ལུ་ཁག་འབགཔ་གི་ལཱ་འདི་ཆ་མེད་གཏང་དགོཔ་སྦེ་སླབ་པའི་ཤུལ་མ་རྩི་ནག་བཏང་མ་ཚུགས་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་མ་དངུལ་བརྒྱ་ཆ་70སྤྲོད་ཚར་ཏེ་ཡོདཔ་ལས་ཁག་འབགཔ་གི་ལཱ་འདི་ཆ་མེད་གཏང་ནི་གི་ཐད་ཁར་ངོས་ལེན་འབད་མི་ཚུགས་ཟེར་སླབ་ནུག། དེ་གི་ཤུལ་ལུ་ཁག་འབགཔ་འདི་གིས་གནད་དོན་འདི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ལུ་བཙུགས་ནུག། ཏེ་ན་ཧིང་སྤྱི་ཟླ་དང་པའི་ནང་འཁོན་འདུམ་ལྟེ་བ་གིས་རྫོང་ཁག་གི་ཧོངས་ལས་སྐྱེད་དང་སྡེབ་སྒྲིག་འབད་མི་འགྲོ་སོང་ཚུ་བརྩིས་ཏེ་དངུལ་ཀྲམ་ས་ཡ་37ལྷགཔ་ཅིག་སྤྲོད་དགོཔ་མ་ཚད་ཁག་འབགཔ་འདི་གིས་ཡང་ལཱ་ཚུ་འཕྲོ་མཐུད་དགོཔ་སྦེ་སླབ་ནུག། ཁག་འབགཔ་གིས་གོང་ཚད་ཡར་འཕར་དང་གཞན་མི་འགྲོ་སོང་ཚུ་གི་དོན་ལས་མ་དངུལ་ཁ་སྐོང་དགོ་ཟེར་སླབ་ཡོད་རུང་རྫོང་ཁག་གིས་ཁག་འབགཔ་འདི་གཞུང་འབྲེལ་དུ་ཆ་མེད་མ་བཏངམ་ལས་གོང་ཚད་ཡར་འཕར་གྱི་འགྲོ་སོང་རྐྱངམ་ཅིག་བྱིན་ཚུགས་ཟེར་ཨིན་མས། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཡང་ཧེ་མའི་ཟླཝ་ནང་འཁོན་འདུམ་ལྟེ་བའི་གྲོས་ཆོད་འདི་བསྟར་སྤྱོད་འབད་ཡོད་རུང་ཁག་འབགཔ་འདི་གིས་བསམ་པ་མ་རྫོགས་པར་གནད་དོན་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། མངོན་མཐོ་ཁྲིམས་ཀྱི་འདུན་ས་གིས་ཡང་འཁོན་འདུམ་ལྟེ་བའི་གྲོས་ཆོད་ལུ་ཆ་གནས་མཛད་དེ་ཁག་འབགཔ་འདི་གིས་ད་རེས་ཀྱི་ཟླཝ་ནང་ལས་ལཱ་ཚུ་འཕྲོ་མཐུད་དེ་ཟླཝ་དྲུག་གི་ནང་འཁོད་མཇུག་བསྡུ་དགོ་པའི་འཁྲུན་ཆོད་བཏོན་ཡོདཔ་ཨིན་མས། ཨིན་རུང་ཁག་འབགཔ་འདི་འཁྲུན་ཆོད་འདི་ལུ་བསམ་པ་མ་རྫོགས་པར་ཡོདཔ་ལས་ཤུལ་མའི་བདུན་ཕྲག་ནང་མངོན་མཐོ་ཁྲིམས་ཀྱི་འདུན་ས་ལུ་ལོག་མཐོ་གཏུགས་ཞུ་ནི་སྦེ་འདུག། ཏེ་གནད་དོན་འདི་གུ་ལུ་རྩོད་གཞི་ཕྱེ་བའི་བསྒང་ཡོད་མི་དང་བསྟུན་སྟོག་མི་བྱང་ས་རྒེད་འོག་གི་ཁྱིམ་གུང་པ་400ལྷགཔ་ཅིག་ལམ་འདི་རྩི་ནག་བཏང་ནི་ལུ་སྒུག་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཀྲོང་གསར་རྫོང་ཁག་རྫོང་ཁ་ལུམ་ལུ་སྣུམ་འཁོར་ཅིག་མི་ཊར་101གི་ས་ཁར་འབོག་རིལ་བའི་རྐྱེན་ངན་ནང་སྐྱེས་ལོ་33ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་རྐྱེན་ངན་འདི་ཡང་གཟའ་ཟླཝ་གི་དྲོ་པ་བྱུང་ནུག་ཟེར་ཨིནམ་ད་ཏེ་དེ་ཁར་སྣུམ་འཁོར་འདི་ཀྲོང་གསར་བསམ་ཆུ་གླིང་ལས་བུམ་ཐང་ཁ་ཐུག་འགྱོ་བའི་བསྒང་ཨིན་མས་ཟེར་བཤད་ཅི། ཏེ་སྣུམ་འཁོར་འདི་ནང་ཚེ་འདས་ཁོ་ར་གཅིག་ལས་བརྒལ་མེདཔ་ཨིན་མས། ཏེ་ཐུག་རྐྱེན་འདི་ཡང་སྣུམ་འཁོར་ཤུགས་སྦེ་བཏང་མི་དང་ལམ་ལེགས་ཤོམ་སྦེ་མ་མཐོང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་ཁོ་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། དགེ་ལེགས་ཕུག་ལུ་གློག་ཤུགས་འགྲུལ་འཁོར་ཚུ་འཕྲུལ་རྟོག་བསྐྱར་གསོ་འབད་ནི་གི་མཐུན་རྐྱེན་མེད་པར་ཟླཝ་ལས་བཅད་དེ་སོང་ནུག། ཏེ་ཨིན་རུང་ད་རེས་དགེ་ལེགས་ཕུག་ལུ་འབྲུག་གློག་མེ་ལས་འཛིན་གྱིས་འཕྲུལ་རྟོག་མགྱོགས་སུ་སྦེ་བསྐྱར་གསོ་འབད་ནི་གི་མཐུན་རྐྱེན་ཅིག་རྐྱབ་ཡོད་མི་འདི་གིས་གནས་སྟངས་འདི་སྟབས་བདེ་ཏོག་ཏོ་བཟོ་ཚུགས་ནི་ཨིན་མས། དེ་ཡང་མཐུན་རྐྱེན་འདི་གི་དུས་ཡུན་ཆུ་ཚོད་1དེ་ཅིག་གི་ནང་འཁོད་ལུ་འཕྲུལ་རྟོག་བསྐྱར་གསོ་འབད་ཚུགས་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་འབྲུག་གློག་མེ་ལས་འཛིན་གྱིས་རྐྱབ་མི་ཨ་ནི་འཕྲུལ་རྟོག་བསྐྱར་གསོ་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་ཏེ་འདུག། དེ་ཡང་མཐུན་རྐྱེན་འདི་གིས་དུས་ཡུན་ཆུ་ཚོད་1གི་ནང་འཁོད་ར་འཕྲུལ་རྟོག་བསྐྱར་གསོ་འབད་ཚུགས་དོ་ཡོདཔ་ཨིན་མས། ཨིན་རུང་འཕྲུལ་རྟོག་བསྐྱར་གསོ་གོ་ལེ་སྦེ་འབད་མི་འདི་གིས་བསྐྱར་གསོ་འབད་ཚར་ཚར་ལུ་དུས་ཡུན་ཆུ་ཚོད་10དང་12ཀྱི་བར་ན་འགོར་དོ་ཡོདཔ་ལས་གློག་ཤུགས་ལས་བརྟེན་པའི་འགྲུལ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཨ་ནི་མཐུན་རྐྱེན་གསརཔ་འདི་སྣུམ་འཁོར་བཞོན་མི་ཚུ་བསྐྱར་གསོ་འབད་བའི་སྐབས་ལུ་དེད་གཡོགཔ་མང་ཤོས་ཅིག་གིས་མཐུན་རྐྱེན་རྙིངམ་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ནཱ་དགེ་ལེགས་ཕུག་ར་ཡོདཔ་ཅིག་ཨི་བི་བཏང་མི་ད་པ་རའི་བེཊ་དང་ཊེག་སི་ཅིག་ད་ལུ་དེ་ཅིག་50 60དེ་ཅིག་འདུག། དེ་ནང་ལས་ད་རུང་ཕུན་ཚོགས་གླིང་ཐིམ་ཕུག་སྤུ་ན་ཁ་འོང་དེ་ལས་ཕར་སྦེ་ནཱ་མི་སྐྱེལ་འོང་མི་ཨི་བི་བཏང་མི་འདི་ཚུ་འབདཝ་ད་ལུ་ག་ར་ཅར་ཇིང་པོའིནཊ་ནང་གཅིག་ནང་བཙུགས་ད་ལུ་དེ་དེ་ལས་ཅིག་ལས་ཅར་ཇར་འདི་ཧིཊ་འགྱོ་སྦེ་ཞིནམ་ལས་དེ་ནང་མ་དར་བོཌ་འདི་ཚུ་ནང་ལུ་ཐོ་ཕོག་སྦེ་ཞིནམ་ལས་དེ་ལས་འགྱོ་བ་མེདཔ་འགྱོཝ་མས་པ་ལགས། ད་ནཱ་གཉིས་བཙུགས་ད་པ་ཅིན་དེ་ནང་ཁོ་ཌི་བའིཌ་འབད་འབདཝ་ད་ལུ་དེ་ད་ནི་ཕན་ཐོགས་འདི་སྦོམ་འདུག་ལགས། पहिला चाहिँ हामीलाई मुस्किल हुन्थ्यो। अब लाइनमा ཧེ་མ་འབད་བ་ཅིན་སྣུམ་འཁོར་ཚུ་བསྐྱར་གསོ་འབད་ནི་གི་དོན་ལས་གྱལ་ནང་སྡོད་དགོ། ད་འཕྲུལ་རྟོག་མགྱོགས་སུ་སྦེ་བསྐྱར་གསོ་འབད་ནིའི་མཐུན་རྐྱེན་འདི་གིས་དཀའ་ངལ་འདི་སེལ་ད་ཡི། དེ་འབདཝ་ལས་འབྲུག་གློག་མེ་ལས་འཛིན་ལུ་བཀའ་དྲིན་དགའ་ཚོར་ཡོད། लागिरहेछ केपिसीहरूलाई। अब धेरै धेरै धन्यवाद भन्न चाहन्छु। ད་རེས་དགེ་ལེགས་ཕུག་ཁྲོམ་ཁར་མཐུན་རྐྱེན་གསརཔ་འདི་བརྩིས་ཏེ་འཕྲུལ་རྟོག་མགྱོགས་དྲགས་སྦེ་བསྐྱར་གསོ་འབད་ནིའི་མཐུན་རྐྱེན་གཉིས་ཡོདཔ་ཨིན་མས། ཏེ་ས་ཁོངས་འདི་ནང་དེད་གཡོགཔ་ཚུ་གིས་ཁས་བླངས་ཀྱི་ཐོག་ལས་མཐུན་རྐྱེན་གསརཔ་འདི་དེའུ་མ་ཐོན་པའི་སྐབས་རང་སོའི་ཁྱིམ་ནང་གི་བཟུམ་སྦེ་བསྐྱར་གསོའི་མཐུན་རྐྱེན་12བཙུགས་ཏེ་འདུག། འབྲུག་གློག་མེ་ལས་འཛིན་དང་འཁྲིལཝ་ད་མ་གཞི་མཐུན་རྐྱེན་གསརཔ་འདི་ཆུ་འཛོམས་ལུ་གཞི་བཙུགས་འབད་ནི་སྦེ་ཨིན་རུང་དགེ་ལེགས་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་དགོཔ་ཁག་ཆེཝ་ཐོན་པའི་ཤུལ་རྐྱབ་ཡོདཔ་སྦེ་བཤད་ཅི། ཏེ་དེད་གཡོགཔ་ཚུ་གིས་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གནང་བ་གནང་མི་དང་བསྟུན་ད་རུང་ར་ཁྲི་ཐོག་གུ་ལས་སྦེ་བསྐྱར་གསོ་འབད་མི་གི་མཐུན་རྐྱེན་ཁ་སྐོང་བཞི་དེ་ཅིག་ཉོ་ནི་སྦེ་ཡོད་ཟེར་བཤད་ཅི། དེ་མ་ཚད་གཞན་མི་ས་གོ་ཚུ་དང་ཕྱདཔ་ད་ལྷོ་ཕྱོགས་ཁ་ཐུག་ལུ་དྲོད་ཤུགས་ཡོདཔ་ལས་མཐུན་རྐྱེན་ཚུ་མེདཔ་ཐོན་ནི་གི་ཉེན་ཁ་སྦོམ་འདུག་ཟེར་ཨིན་མས། ཏེ་དགེ་ལེགས་ཕུག་གི་དེད་གཡོགཔ་ཚུ་གིས་རང་སོའི་ཁྱིམ་ནང་ལུ་ཁྲི་ཐོག་ཚུ་བསྐྱར་གསོ་འབད་དོ་ཡོད་རུང་ཁྱིམ་གྱི་ཇོ་བདག་ལ་ལུ་ཅིག་གིས་དེ་ལུ་ངོས་ལེན་མི་འབད་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་ད་རིམ་བཞིན་དུ་གློག་མེ་གི་ཁྲལ་དེ་དངུལ་ཀྲམ་1000དང་1500་དེ་རེ་གི་བར་ན་ཐོནམ་མས་ཟེར་ཨིན་མས། ད་ལྟོ་འབད་བ་ཅིན་གསར་སྤང་རྫོང་ཁག་ནང་ཁྲི་ཐོག་བསྐྱར་གསོ་འབད་ནི་གི་མཐུན་རྐྱེན་དེ་དགེ་ལེགས་ཕུག་ལུ་རྐྱངམ་ཅིག་ཡོདཔ་ཨིན་མས། ཏེ་གློག་ཤུགས་ལས་བརྟེན་པའི་འགྲུལ་འཁོར་གྱི་གྱངས་ཁ་དེ་ཡར་སེང་འགྱོ་མི་དང་བསྟུན་དེད་གཡོགཔ་ཚུ་གིས་འབད་བ་ཅིན་ཁྲི་ཐོག་བསྐྱར་གསོ་འབད་ནི་གི་མཐུན་རྐྱེན་དང་ཉམས་བཅོས་མགྱོགས་སུ་སྦེ་འབད་ནི་གི་ཞབས་ཏོག་དེ་ལས་ཆབ་གསང་བཟུམ་གྱི་མཐུན་རྐྱེན་ཚུ་ཡང་ལེགས་ཤོམ་སྦེ་དགོཔ་འདུག་ཟེར་ཨིན་མས། ད་ལྟོ་འབད་བ་ཅིན་ཁྲི་ཐོག་མགྱོགས་དྲགས་སྦེ་བསྐྱར་གསོ་འབད་ནིའི་མཐུན་རྐྱེན་དེ་གིས་དཀའ་ངལ་དུམ་གྲ་ཅིག་སེལ་དོ་ཡོད་རུང་འགྲུལ་འཁོར་གྱི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་མཐུན་རྐྱེན་དེ་གིས་ག་དེམ་ཅིག་ཚུན་ལཱ་འབད་ཚུགས་ག་ཟེར་བའི་ཚ་གྱང་ལང་དགོཔ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025་ལོའི་ཨེ་ཨེཕ་སི་ཅེམ་པི་ཡོནསི་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལས་ཏེ་གྲ་སྒྲིག་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ཅའི་ནིས་ཐའེ་པེ་དང་ནོརཐ་ཀོ་རི་ཡ་དེ་ལས་ལའོསི་གི་རྒྱལ་ཁབ་ཚུ་ནང་ལས་སྡེ་ཚན་དྲག་ཤོས་ཚུ་དང་གཅིག་ཁར་སྡེ་ཚན་ལྔ་པའི་ནང་ལུ་ཚུད་དེ་འདུག། ཏེ་འགྲན་བསྡུར་འདི་ལའོསི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་སྡེ་ཚན་འདི་ནང་ལས་རྒྱལ་ཁ་ཐོབ་མི་རྐྱངམ་གཅིག་གིས་ཏེ་ཤུལ་མའི་སྐོར་ཐེངས་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། སྤྱི་ལོ་2022་ལུ་གཞི་བཙུགས་འབད་མི་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་གནས་ཚད་ཁར་ཚར་གཉིས་བཅའ་མར་གཏོགས་ནུག། དེ་ཡང་ན་ཧིང་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་སྔོན་འགྲོའི་སྐོར་ཐེངས་ནང་ཧོང་ཀོང་ཅའི་ན་དང་ཨི་རན་ལས་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་ཡོདཔ་ཨིན་རུང་ཤུལ་མའི་སྐོར་ཐེངས་ཀྱི་དོན་ལུ་མཐར་འཁྱོལ་མ་ཚུགསཔ་ཨིན་མས། དེ་བཟུམ་སྦེ་ར་སྤྱི་ལོ་2024་ལོའི་བི་ཨོ་བི་ཝི་མེནསི་ནེ་ཤ་ནཱལ་ལིག་འདི་རྒྱལ་ཁ་ཐོབ་པའི་ཤུལ་ད་རུང་ར་འགྲན་བསྡུར་འདི་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ཨིན། ཏེ་སྡེ་ཚན་འདི་དོ་འགྲན་ཅན་ཅིག་བཟོ་ནི་གི་དོན་ལས་སྡེ་ཚན་འདི་ནང་ཕྱིའི་རྒྱལ་ཁབ་དང་འབྲུག་ནང་འཁོད་ལས་རྐང་རྩེདཔ་གསརཔ་བདུན་བཙུགས་ཡོདཔ་ཨིན་མས། དེ་འབདཝ་ལས་རྩེད་འགྲན་པའི་ཉམས་མྱོང་དང་སྡེ་ཚན་དོ་འགྲན་ཅན་ཅིག་སྦེ་བཟོ་ཡོད་མི་ལས་བརྟེན་ཤུལ་མའི་སྐོར་ཐེངས་ནང་བཅའ་མར་གཏོགས་ཚུགས་ནི་གི་རེ་བ་སྦོམ་ཡོདཔ་ཨིན་མས། ཊིམ་ཀེ་མིསི་ཊི་སྐོར་ལས་སླབ་པ་ཅིན་ང་བཅས་ཨེསི་ཨེ་སིསི་ཊར་སྦེ་འོང་སྟེ་ལགས། ག་ཅི་སླབ་པ་ཅིན་ཕོ་རེན་པི་ལེ་ཡར་ཡང་ཁོང་ལེགས་ཤོམ་འདུག་ལགས། ང་བཅས་པ་ལཱསི་ང་བཅས་བྷུ་ཊ་ནིསི་པི་ལེ་ཡར་ཡང་ལེགས་ཤོམ་སྦེ་ར་འདུག། སོ་ང་བཅས་ཊིམ་གཅིག་སྦེ་ལའིཀ་ཨ་ཞིམ་དང་ནུམ་བཟུམ་སྦེ་གཅིག་གིས་གཅིག་ཨ་ནི་གའིཌ་འབད་སཔོརཊ་འབད་འབད་སོ་ང་བཅས་ཨེ་ཨེཕ་སི་གི་དོན་ལུ་ཏེ་ལེགས་ཤོམ་སྦེ་ར་པི་རི་པེར་འབད་དེ་ལགས། སོ་ང་བཅས་ཀྱི་ཨེ་ཨེཕ་སི་གེམ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཨེསི་ཨེ་ཊིམ་སྦེ་འགྱོ་བའི་རེ་བ་སྦོམ་སྦེ་ལགས། དེ་གི་དོན་ལུ་ང་བཅས་ཀྱི་ཀ་ལབ་འདི་ཀན་ཊི་རི་རི་པི་རི་ཛེནཊ་སྦེ་འགྱོ་ནི་དེ་གིས་ག་ར་གནམ་མེད་ས་མེད་ངལ་རངས་སྦོམ་བྱུང་སྟེ། ད་ང་བཅས་ཀྱི་མེན་ཨེམ་མེན་གོལ་འདི་ར་མར་ལུ་ཀོ་ལི་ཕའི་འགྱོ་ནི་འདི་ཨིན། གུ་རུབ་སི་ཊེཇ་གི་དོན་ལས། དེ་ལས་དེ་ཀོ་ལི་ཕའི་འགྱོ་ཚུགས་པ་ཅིན་ག་ར་སེམས་དགའ་ནི་མས་ལགས། I hope to support the team by helping them. ང་གིས་སྡེ་ཚན་འདི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་ཡོད། ང་གིས་སྡེ་ཚན་འདི་ལུ་དུས་ནམ་ར་ཨིན་རུང་སེམས་ཤུགས་བྱིན་ནི་ཨིན། ཏེ་ང་རའི་ཉམས་མྱོང་ལས་བརྟེན་སྡེ་ཚན་འདི་ལུ་རྒྱབ་སྐྱོར་སྦོམ་སྦེ་ར་འབད་ཚུགས་པའི་རེ་བ་ཡོད། We're up as well to stay motivated throughout each game. ང་བཅས་འདི་ཚུ་ད་ལྟོ་ཊེ་ནིང་རྩ་འགེངས་ཏེ་འབདཝ་སྒང་ར་ཡང་ཏེ་ཨ་ལུ་འདི་ཚུ་གི་ཧོངས་ཐོག་ལས་འབད་རུང་100%་བྱིན་ཏེ་ར་ཡང་དེ་ལས་ང་བཅས་ཨོ་ཕི་ཤལ་འདི་ཚུ་གི་ཧོངས་ཐོག་ལས་འབད་རུང་ཁོང་ལུ་རྒྱབ་སྐྱོར་འདི་ཚུ་ག་དེ་དྲག་དྲག་བྱིན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨེ་ཨེཕ་སི་རྩེ་བར་འགྱོཝ་ད་ལུ་གྲུབ་འབྲས་འདི་ད་ལྟོ་ང་བཅས་ནཱ་ཊེ་ནིང་ནང་བརྩོན་ཤུགས་བསྐྱེད་དོ་བཟུམ་སྦེ་ར་ཕར་གྱི་གྲུབ་འབྲས་ཡང་དེ་བཟུམ་སྦེ་ར་ཐོན་དོ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་རེས་ཀྱི་སྔོན་འགྲོའི་སྐོར་ཐེངས་ནང་གྲལ་ཁར་གཏོགས་མི་སྡེ་ཚན་19་གིས་དབྱེ་ཁག་ལྔ་ནང་བགོ་སྟེ་ཡོདཔ་ད་རྩེད་འགྲན་འདི་རེས་གཟའ་ཉིམ་ལས་འགོ་བཙུགས་ནི་ཨིན་མས། ཏེ་སྡེ་ཚན་རེ་རེ་ནང་ལས་རྒྱལ་ཁ་ཐོབ་མི་རེ་རེ་གིས་ཨོསི་ཊེ་ལི་ཡ་དང་སའུཐ་ཀོ་རི་ཡ། ཇ་པཱན་དང་ཅའི་ན། ཝེཊ་ནམ་དང་ཡུ་ཨེ་ཨི། དེ་ལས་ཨི་རན་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་དང་གཅིག་ཁར་ཤུལ་མའི་སྐོར་ཐེངས་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025་ལོའི་སྐྱེས་ལོ་17་མན་ཆད་ཀྱི་སཱཕ་ཨམ་སྲུའི་རྐང་རྩེད་འགྲན་བསྡུར་ཐེངས་བདུན་པ་དེ་ཏེ་ནངས་པ་ལས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་བཙུགས་ནི་ཨིན་མས། ཏེ་འགྲན་བསྡུར་དེ་གི་རྩེད་འགྲན་དང་པའི་ནང་བལ་པོ་དང་རྒྱ་གར་གྱི་སྡེ་ཚན་དང་རྩེད་འགྲན་གཉིས་པ་དེ་འབྲུག་དང་བང་ལ་དེཤ་གི་བར་ན་ལུ་འགོ་འདྲེན་འཐབ་ནི་ཨིན་མས། ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་སྡེ་ཚན་གྱི་སློབ་སྟོན་པ་ཚུ་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་ཡོདཔ་སྦེ་བཤད་ཅི། ང་བཅས་ཀྱི་སྡེ་ཚན་ཚུ་ཟླཝ་ཕྱེད་དང་གཉིས་ཀྱི་རིང་ལུ་སྦྱང་བ་ཚུགས་པས། རྩེད་འགྲན་པ་ཚུ་ཡང་གཞོནམ་ཙང་ཙ་ར་ཨིནམ་ལས་ཁོང་ཚུ་ལུ་ལམ་སྟོན་ཚུ་འབད་དེ་ཉིནམ་གཅིག་བ་ཉིནམ་གཅིག་ཡར་རྒྱས་བཏང་དོ། So that's very good. ང་བཅས་ཚུ་རྩེད་འགྲན་ལེ་ཤ་ར་འབད་དགོ་མནོ་སྟེ་ཡོད། དེ་འབདཝ་ད་བར་ན་ངལ་གསོ་ཉིནམ་གཅིག་ར་འབདཝ་ལས་གདམ་ཁ་ལེགས་ཤོམ་ཅིག་མིན་འདུག། ཏེ་ང་བཅས་ནཱ་ལུ་འོང་མི་རྩེད་འགྲན་པ་ལེགས་ཤོམ་23ཡོད། Three very good players coming here. At the same time, ང་བཅས་ཀྱི་རེ་བ་འདི་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ནི་འདི་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་ཁབ་གཞན་ཚུ་གི་རྩེད་ཐངས་དང་ལམ་ལུགས་ཚུ་བལྟ་དོ་ཡོདཔ་ལས་ང་བཅས་གྲ་སྒྲིག་ཚུ་དེ་དང་བསྟུན་ཏེ་འབད་དོ། Prepare about that. དེ་བཟུམ་སྦེ་ར་འབྲུག་པའི་སློབ་སྟོན་པ་གིས་ཡང་སྡེ་ཚན་གྱི་སྦྱང་བ་ཚུ་ལོ་ངོ་གཅིག་གི་རིང་ལུ་འབད་ཡོདཔ་ལས་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཡོད་ཟེར་ཨིན་མས། ཏེ་འགྲན་བསྡུར་འདི་ཌབ་བཱལ་རའུནཌ་རོ་བིན་གྱི་ལམ་ལུགས་ནང་རྩེད་འགྲན་འབད་ནི་ཨིནམ་ལས་སྡེ་ཚན་རེ་རེ་གིས་རྩེད་འགྲན་ཚར་དྲུག་རེ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝེཊ་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གི་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནིའི་དོན་ལས་མཉམ་འབྲེལ་ཡར་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025ལོའི་ཨེ་ཨེཕ་སི་ཅེམ་པི་ཡོནསི་ལིག་གི་འགྲན་བསྡུར་གྱི་དོན་ལས་གྲ་སྒྲིག་རྐྱབ་པའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་དེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་6པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཏེ་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དུར་ཁྲོད་བཅར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་དང་མི་མང་སྒེར་སྡེ་ཁག་ལས་ལྷོད་པའི་གི་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞི་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞི་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་29ལས་རང་ཟླ་7པའི་ཚེས་16ཚུན་ཚོད་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696590ཀླད་ཀོར་དང་17615962ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གིས་སྐྱེལ་འདྲེན་གྱི་སྐྱིན་འགྲུལ་ལེན་མི་སྐྱིན་ཚབ་སྤྲོད་ཆད་ཕོག་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་15གི་ནང་འཁོད་རང་སོའི་སྐྱིན་འགྲུལ་དུས་མཐུན་འབད་དེ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཚོང་མགྲོན་པ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་དངུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འགན་ནི་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་དགོ་པའི་དྲན་སྐུལ་ཞུཝ་ཨིན་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་གོ་རུ་ཇ་པ་ནིསི་གི་གོ་རུ་ཅའི་ནིསི་གི་གོ་རུ་ག་ཅི་ར་གོ་རུ་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་ཡ་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་བཏབ་མི་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་གཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་20་གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། རང་ཟླ་བདུན་པའི་ཚེས་2་ལས་8་ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160་ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་8་པའི་སྤྱི་ཚེས་24་ལས་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10་དེ་ཅིག་གྲ་སྒྲིག་རྩིས་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་176-1591་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8་པའི་སྤྱི་ཚེས་25་དྲོ་པ་ཆུ་ཚོད་9་ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9་ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ དྲི་ལན་ཅིག་སྦེ་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་ཀེ་རཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་ཀེ་རཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་ཀེ་རཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་དང་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅིག་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏངམ་མས་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་རིགས་མ་འདྲཝ་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག་ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་ད་སོན་གྱི་རིགས་ལགས། ང་བཅས་ཝེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་ heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པས་ལགས། མེ་ཏོག་ཀོ་པི་འདི་ ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་དེ་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT་ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་ཁོངས་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གིས་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅུམ་ཨིན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གིས་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གིས་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གིས་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གིས་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གིས་སྦེ་འདི་ལུ་དམིགས་པ་བསྐྱེད་དེ་གིས་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་29000་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གིས་སྦེ་དེ་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་འདི་ཅིག་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གིས་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གིས་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གིས་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གིས་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གིས་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གིས་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གིས་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མི་སྨོ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ཏེ་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། དེ་ཡང་ཕར་གྱི་ཏེ་ང་བཅས་ཕར་གྱི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་protected citriculture ཟེར་སླབ་ཨིན་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་orange varieties སྨོ་ལགས། Orange varieties ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས་mandarin varieties དང་orange varieties ཟེར་རྣམ་པ་གཉིས་ཡོད་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་orange varieties འདི་ཚུ་ཡོད་ལགས། ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་varieties ད་ལྟོ་orange varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ན་ངོ་མ་ར། ལགས། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་protected citriculture འདི་ལགས། ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། ལགས། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་protected citriculture ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། fruit fly ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་fruit fly སླབ་མི་ཅིག་ཡོད་ལགས། ཨ་ནི་fruit fly འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་high density planting སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ། ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ། ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ། ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་སྤགས་ཀོ་བཤུབ་སྦེ་ཟ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་ སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016 ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦིས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20་30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་དེ་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གིས་སྐྱེལ་འདྲེན་གྱི་སྐྱིན་འགྲུལ་ལེན་མི་སྐྱིན་ཚབ་སྤྲོད་ཆད་ཕོག་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་15གི་ནང་འཁོད་རང་སོའི་སྐྱིན་འགྲུལ་དུས་མཐུན་འབད་དེ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཚོང་མགྲོན་པ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་དངུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གི་འགན་ཡིག་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་དགོ་པའི་དྲན་སྐུལ་ཞུཝ་ཨིན་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་29ལས་རང་ཟླ་7པའི་ཚེས་16ཚུན་ཚོད་གནང་ནི་ཨིནམ་ལས། སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766590ཀླད་ཀོར་དང་17615962ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་8པའི་སྤྱི་ཚེས་24ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10དེ་ཅིག་གྲ་སྒྲིག་རྩིས་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་1760159གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་བརྒྱད་པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་བརྒྱད་པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝེޓ་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གི་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནི་གི་དོན་ལས་མཉམ་འབྲེལ་ཡར་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025ལོའི་ཨེ་ཨེཕ་སི་ཅེམ་པི་ཡོནསི་ལིག་གི་འགྲན་བསྡུར་གྱི་དོན་ལས་གྲ་སྒྲིག་རྐྱབ་པའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཝེཊ་ནམ་ལུ་གཟིགས་སྐོར་གནང་མི་དང་འབྲེལ་ཏེ་ཝེཊ་ནམ་རྒྱལ་ཁབ་གཞི་བཙུགས་མཛད་མི་སྲིད་འཛིན་ཧོ་ཅི་མིན་དང་ཏེ་དམག་རྐྱབ་པའི་སྐབས་ལུ་རྒྱལ་ཁབ་ཀྱི་དོན་ལུ་རང་གི་སྲོག་ཡང་བློས་བཏང་མི་ཚུ་ལུ་གུས་བཏུད་ཕུལ་གནང་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ལུ་ཝེཊ་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། མི་དབང་རྒྱལ་བཙུན་རྣམས་ཀྱིས་Monument to Heroes and Martyrs ཟེར་མི་དྲན་རྟེན་ཡོད་སར་བྱོན་ཏེ་ཝེཊ་ནམ་ལུ་དམག་གི་སྐབས་ཚེ་འདས་སོང་མི་ཚུ་དང་རྒྱལ་ཁབ་ནང་ཞི་འགྱུར་གྱི་དོན་ལུ་འགོ་ཁྲིད་འབད་མི་ཧོ་ཅི་མིན་མོ་ཟི་ལིཡམ་ལུ་གུས་བཏུད་ཕུལ་གནང་ནུག། དེ་ཁར་མི་དབང་རྒྱལ་བཙུན་རྣམས་ཀྱིས་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་ཡོདཔ་ད་མི་དབང་རྒྱལ་བཙུན་རྣམས་ཀྱིས་ཝེཊ་ནམ་གྱི་རྒྱལ་ཁབ་ལུ་གུས་བཏུད་སྦེ་ས་གོ་གཉིས་ཆ་རའི་ནང་མེ་ཏོག་གི་ཕྲེང་བ་ཕུལ་གནང་ནུག། དེ་གི་ཤུལ་ལས་སྲིད་འཛིན་གྱི་ཕོ་བྲང་ནང་སྦེ་མི་དབང་རྒྱལ་བཙུན་རྣམས་ལུ་སྲིད་འཛིན་ལུ་ཨོང་ཀོང་དང་སྲིད་འཛིན་གྱི་ཨམ་གྱིས་དྲག་པོའི་བསྟོད་གསོལ་དང་བཅསཔ་སྦེ་གཞུང་འབྲེལ་གྱི་བསུ་བ་ཕུལ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་འབྲུག་པའི་འཐུས་མི་སྡེ་ཚན་འདི་གིས་ཝེཊ་ནམ་གྱི་སྲིད་འཛིན་དང་གཅིག་ཁར་ཞལ་འཛོམས་ཅིག་གནང་ནུག། དེ་ལས་མི་དབང་མངའ་བདག་རིན་པོ་ཆེ་དང་ཝེཊ་ནམ་གྱི་སྲིད་འཛིན་གཉིས་ཀྱི་སྐུ་མདུན་ལུ་སྦེ་འབྲུག་གཞུང་དང་ཝེཊ་ནམ་གཞུང་གི་བར་ན་མཐུན་ལམ་དང་མཁའ་འགྲུལ་གྱི་ཞབས་ཏོག་ཡར་དྲག་གཏང་ནི་གི་དོན་ལས་གོ་བརྡའི་ཆིངས་ཡིག་གཉིས་གུ་མཚན་རྟགས་བཀོད་ཡོདཔ་ཨིན་མས། དེ་དང་གཅིག་ཁར་མི་དབང་རྒྱལ་བཙུན་མཆོག་དང་ཝེཊ་ནམ་གྱི་སྲིད་འཛིན་གྱི་ཨམ་གཉིས་ཧ་ནོའི་ལུ་ནང་པའི་ལྷ་ཁང་རྙིང་ཤོས་ཅིག་ཨིན་མི་ཀྲང་ཀོག་པ་ཏོ་ཀ་ལུ་བྱོན་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་དང་སྲིད་འཛིན་གྱི་ཨམ་གཉིས་ལྷ་ཁང་དེ་གི་བླམ་ཏེག་ཐ་ཉ་གིས་ཕེབས་བསུ་ཞུ་ཞིནམ་ལས་ལྷ་ཁང་ནང་སྤོས་དང་ཐུགས་སྨོན་ཚུ་ཕུལ་གནང་ནུག། དེ་ལས་ཕྱི་རུ་ཁམས་མི་དབང་མངའ་བདག་རིན་པོ་ཆེ་གིས་ཝི་ཡེཊ་ནམ་གྱི་ཀོ་མིའུ་ནིསཊ་པར་ཊི་གི་ཡོངས་ཁྱབ་དྲུང་ཆེན་ཏོ་ལམ་དང་བློན་ཆེན་ཧྥ་མིན་ཅིང་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་དང་ཕྱད་གནང་ནུག། ཏེ་ཕྱི་རུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་མི་དབང་རྒྱལ་བཙུན་རྣམས་ལུ་ཚོགས་ཐེངས་ཅིག་འགོ་འདྲེན་འཐབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གི་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནི་གི་དོན་ལས་ཏེ་མཉམ་འབྲེལ་ཡང་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཉིནམ་གཉིས་ཀྱི་ཞལ་འཛོམས་ནང་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ནང་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། དེ་ཁར་རྒྱལ་སྤྱིའི་གངས་ལྗོངས་གོང་འཕེལ་ལྟེ་བ་གིས་གནམ་གཤིས་འགྱུར་བ་ལུ་གདོང་ལེན་འབད་ནིའི་དོན་ལས་ལོ་ལྟར་བཞིན་དུ་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་740དགོཔ་འདུག་ཟེར་བཤད་ཅི། ཏེ་ཞལ་འཛོམས་འདི་ནང་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་གིས་ཞལ་འཛོམས་འདི་གཏན་འཇགས་སྦེ་གཞི་བཙུགས་འབད་ནི་དང་ཏེ་མཐའ་འཁོར་དང་འབྲེལ་བའི་ཁྲིམས་ཚུ་གཅིག་མཚུངས་བཟོ་ནི། དེ་ལས་མ་འོངས་པའི་མི་རབས་ཚུ་གི་དོན་ལས་གངས་ལྗོངས་ཀྱི་སྐྱེ་ལྡན་རིམ་ལུགས་ཚུ་ཉམས་སྲུང་འབད་ནི་གི་ཁས་ལེན་འབད་ཡོདཔ་ཨིན་མས། འབྲུག་པའི་ཞིབ་འཚོལ་པ་ཚུ་ལས་བརྟེན་ཏེ་འབྲུག་པའི་ན་གཞོན་ཚུ་གིས་གནམ་གཤིས་འགྱུར་བའི་སྐོར་ལས་ལེགས་ཤོམ་སྦེ་ཤེས་ཚུགས་ནི་གི་གོ་སྐབས་ཡོདཔ་ཨིན་མས། ཏེ་དེ་ཡང་འཕྲིན་ལས་ཆོས་སྒྲོན་གྱིས་གཞི་བཙུགས་འབད་མི་འབྲུག་གི་གནམ་གཤིས་ཤེས་ཡོན་ལས་འགུལ་ལས་བརྟེན་ཏེ་སློབ་ཕྲུག་ཚུ་གིས་གནམ་གཤིས་འགྱུར་བའི་སྐོར་ལས་ཤེས་ནི་ནང་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ཡོངས་འབྲེལ་ནང་ལུ་དུས་ཐུང་གློག་བརྙན་དང་ནང་དོན་ཚུ་བཟོ་སྟེ་བཙུགས་མི་ལུ་བརྟེན་ཏེ་སློབ་ཕྲུག་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་དང་ཏེ་དེ་གི་གནོད་པ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་མས། མི་མང་ཤོས་ཅིག་གིས་ར་གནམ་གཤིས་འགྱུར་བའི་སྐོར་ལས་ཧིང་སངས་ས་སྦེ་ཤེས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་འབྲུག་གི་གནམ་གཤིས་ཤེས་ཡོན་ལས་འགུལ་གྱིས་འབད་བ་ཅིན་འབྲུག་པའི་ན་གཞོན་ཚུ་གིས་དེ་གི་སྐོར་ལས་ཧ་གོ་དགོ་པ་ཅིན་གནམ་གཤིས་འགྱུར་བ་ལས་བརྟེན་རང་བཞིན་གནས་སྟངས་དང་མི་གི་ཚེ་སྲོག་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་ཚུ་ཉམས་མྱོང་དང་འཁྲིལ་ཏེ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་ཟེར་ཨིན་མས། སློབ་ཕྲུག་ཚུ་གིས་གནམ་གཤིས་འགྱུར་བ་དང་འབྲེལ་བའི་གནད་དོན་དང་བརྡ་དོན་མང་ཤོས་ཅིག་ར་མི་སྡེ་བརྡ་བརྒྱུད་ཊིཀ་ཊོཀ་དང་ཨིནསི་ཊ་གརམ་དེ་ལས་ཕེསི་བུཀ་དང་ཡུ་ཊུབ་ཚུ་ནང་ལས་ཐོབ་པས་ཟེར་བཤད་ནུག། དེ་གིས་སྦེ་ལས་འགུལ་དེ་གིས་གནམ་གཤིས་དང་འབྲེལ་བའི་ཤེས་ཡོན་ཚུ་དུས་ཐུང་གློག་བརྙན་དང་སྲུང་དེ་ལས་ནང་དོན་མ་འདྲཝ་བཟོ་སྟེ་ཡོངས་འབྲེལ་གྱི་ཞབས་ཏོག་ཅིག་སྒོ་འབྱེད་འབད་ནུག། འཛམ་གླིང་ནང་ག་ཏེ་ར་བལྟ་རུང་ག་ར་གིས་གནམ་གཤིས་གནད་དོན་འགྱུར་བ་གནམ་གཤིས་གནད་དོན་འགྱུར་བ་ཟེར་སླབ་མས་པ་སྨོ་ལགས། ཆརཔ་ཤུགས་སྦེ་རྐྱབ་མས་ལོ། དྲོད་གནམ་མེད་ས་མེད་ཚཝ་མས་ལོ། ཆརཔ་འདི་ཊའིམ་ནང་མི་འོང་མས་ལོ་ཟེར་ཨ་ནི་བཟུམ་གྱི་དེ་ལས་ཆུ་རུད་ཐོནམ་མས་ལོ་ཨ་ནི་སྦེ་སླབ་མས་པ་སྨོ་ལགས། ད་ཨ་ནི་འདི་ང་བཅས་གནམ་གཤིས་ཤེས་ཡོན་ལས་རིམ་འགོ་བཙུགས་དགོ་མི་དོན་དག་ངོ་མ་འདི་ཨ་ནི་བཟུམ་གྱི་གནམ་གཤིས་འགྱུར་བ་གི་ཨི་ཝེནཊསི་འདི་ཚུ་མི་སེར་འདི་ཚུ་ལུ་ག་དེ་སྦེ་འོངམ་ཨིན་ན། ག་ཅི་སྦེ་ག་དེ་སྦེ་ཁོང་ལུ་ཉེན་ཁ་བཀལ་འོང་ག་ཕན་ཐོགས་འོང་ག་ཧ་གོ་ནི་གི་དོན་ཨིན། ཏེ་ལས་འགུལ་དེ་གིས་སློབ་གྲྭ་དང་མི་སྡེ་ཚུ་དང་གཅིག་ཁར་གོ་བསྡུར་ཞལ་འཛོམས་ཚུ་ཡང་ཚོགས་དོ་ཡོདཔ་ལས་དེ་ཁར་རྩེད་རིགས་དང་སྲུང་བཏང་ནི་དེ་ལས་འཁྲབ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ཏཱ་ར་ཡ་ན་གཞི་ཚོགས་དང་རིཌ་བྷུ་ཊཱན་དང་མཉམ་འབྲེལ་འབད་དེ་སློབ་གྲྭ་20ནང་མོ་བཏབ་འབད་མི་དང་བསྟུན་སློབ་ཕྲུག་600ལྷགཔ་ཅིག་གིས་གྲལ་ཁར་གཏོགས་ནུག། ད་རེས་བྷུ་ཊཱན་ཀ་ལའི་མེཊ་ལི་ཊེ་རེ་སི་པྲོ་ཇེཀཊ་ལས་འགུལ་ནང་བཅའ་མར་གཏོགས་ཏེ་གིས་སྦེ་ང་གིས་མ་ཤེས་པའི་གི་ཡོན་ཏན་ཧ་ལམ་ཅིག་ར་སྦྱང་ཚུགས་ཅི་ལགས། ཏེ་ང་བཅས་ན་གཞོན་ཚུ་གིས་ཤེས་དགོཔ་ཅིག་འདུག་ལགས་ཨ་ནི་སྐོར་ལས། ཏེ་དེ་ཡང་བྷུ་ཊཱན་ཀ་ལའི་མེཊ་ལི་ཊེ་རེ་སི་པྲོ་ཇེཀཊ་ཀྱིས་ཏེ་ང་བཅས་གནམ་གཤིས་འགྱུར་བ་གི་སྐོར་ལས་སྟོན་མས་ལགས། ཏེ་ཨ་ནི་གིས་སྦེ་ང་བཅས་ན་གཞོན་ཚུ་གིས་ཤེས་དགོཔ་ཅིག་འདུག་ཞུ་ནི། གནམ་གཤིས་གནད་དོན་འགྱུར་བ་འདི་འགན་ཁུར་འདི་ཧ་གོ་ནི་དང་དེ་གི་ཧ་གོ་ཞིནམ་ལས་དེ་ལས་ཅིག་འཁྲིལ་འཁྲིལ་བའི་གི་ང་བཅས་ར་འགན་ཁུར་འབག་ནི་འདི་གཞུང་རྐྱངམ་ཅིག་མེན་ཟེར་ལགས། ད་ང་བཅས་མི་སེར་ག་ར་ལུ་ཨིན། ག་ཅི་སྨོ་ཟེར་བ་ཅིན་མཇུག་ལུ་གནོདཔ་བཀལ་བ་ཅིན་ང་བཅས་ལུ་ར་གནོདཔ་བཀལ་འོང་། དེ་འབདཝ་ད་གནོདཔ་འདི་འདི་མ་པ་ལས་ར་མེད་ཟེར་མེན་ལགས། གནོདཔ་འདི་འོང་ར་འོང་། ཏེ་ལས་འགུལ་འདི་ལས་བརྟེན་སློབ་ཕྲུག་ཚུ་གིས་གནམ་གཤིས་འགྱུར་བའི་སྐོར་ལས་ཧ་གོ་སྟེ་སློབ་གྲྭ་དང་མི་སྡེ་ནང་ཕན་ཐོགས་པའི་ལཱ་ཚུ་འབད་ཚུགས་པའི་རེ་བ་འདུག། སྤྱི་ལོ་2020ལུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཞིབ་འཚོལ་ཅིག་འབད་མི་ནང་སྐྱེས་ལོ་15ལས་24གི་བར་ན་འབད་མི་འབྲུག་པའི་ན་གཞོན་500ལྷགཔ་ཅིག་ཡོད་ས་ལས་བརྒྱ་ཆ་80ལྷགཔ་ཅིག་གིས་སློབ་གྲྭ་ནང་གནམ་གཤིས་འགྱུར་བའི་སྐོར་ལས་ལྷབ་དོ་ཡོདཔ་སྦེ་བཀོད་ནུག། ཨིན་རུང་ཁོང་བརྒྱ་ཆ་50དེ་ཅིག་གིས་ར་གནམ་གཤིས་འགྱུར་བ་དང་འཛམ་གླིང་ཚ་དྲོད་ཀྱི་སྐོར་ལས་ཤེས་ནི་ནང་བློ་སྟོབས་མེདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་གིས་ཆེ་མཐོ་ཁྲིམས་འདུན་གྱི་ཏེ་འཁྲུན་ཆོད་ལུ་ཆ་གནས་མཛད་དེ་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་སྤྱི་གི་ཧེ་མའི་སྤྱི་ཚོགས་ཀྱི་འཐུས་མི་བཀྲ་ཤིས་རྡོ་རྗེ་གིས་སྤྱི་ལོ་2022ལུ་ཏེ་འདོད་སྤྱོད་ཀྱི་གནས་ཚུལ་སྦས་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་3དང་ཟླཝ་4གི་འཁྲུན་ཆོད་བཏོན་ནུག། ཏེ་མངོན་མཐོ་ཁྲིམས་ཀྱི་འདུན་ས་དང་འཁྲིལཝ་ད་རྩོད་གཞི་གི་ཐད་ཁར་གྲུབ་འབྲས་ཚུ་ཁྱད་ཚད་བཞི་ཚང་དགོཔ་ཡོད་མི་དང་འཁྲིལ་ཏེ་ཡུན་བརྟན་དེ་སྦེ་ཐོབ་ཅི་ཟེར་ཨིན་མས། ད་རུང་ཁྲིམས་ཀྱི་འདུན་ས་གིས་བཀོད་མི་ནང་ལུ་ཏེ་ཉམས་རྒུདཔ་ཀྱི་ཧོངས་ལས་གྲུབ་འབྲས་ངེས་པ་མེདཔ་སྦེ་བཀོད་མི་གི་ཐད་ཁར་བྱ་ངན་གྱི་གཞི་རྩ་ལུ་འགྱུར་བ་ག་ནི་ཡང་མེདཔ་ལས་ཏེ་རྩོད་གཞི་གི་བྱ་རིམ་ནང་ལུ་ཐོ་མི་ཕོག་ཟེར་ཨིན་མས། ཏེ་སྤྱི་ཚོགས་ཀྱི་འཐུས་མི་དེ་གིས་ཉམས་རྒུདཔ་དང་ཏེ་གཞན་མི་འཛོམས་དཔང་ཚུ་གི་ཧོངས་ལས་གྲུབ་འབྲས་ཚུ་ངེས་པ་མེདཔ་སྦེ་བཀོད་མི་ལུ་གཞི་བཞག་སྟེ་སྤྱི་ཟླ་དྲུག་པའི་ནང་ལུ་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། བཀྲ་ཤིས་གཡང་རྩེ་ལུ་སྟོང་མ་བྱང་ས་རྒེད་འོག་གི་མི་སེར་ཚུ་ཁོང་རའི་རྒེད་འོག་ལྟེ་བའི་གི་ལམ་འདི་རྩི་ནག་བཏང་ཚར་ནི་ལུ་སྒུག་པའི་བསྒང་ར་འདུག། ཏེ་མ་གཞི་ལཱ་དག་པ་ཅིག་སྤྱི་ལོ་2023ལུ་མཇུག་བསྡུ་ཡོདཔ་ཨིན་རུང་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་ལུ་སྟབས་མ་བདེཝ་ཐོན་མི་ཤུལ་མ་ཏེ་མཚམས་འཇོག་འབད་དེ་ལུས་ནུག། ཏེ་དེ་གིས་སྦེ་རྩོད་གཞི་འདི་མངོན་མཐོ་ཁྲིམས་ཀྱི་འདུན་སར་བསྐྱལ་ཡོདཔ་ཨིན་མས། ལས་འགུལ་འདི་སྤྱི་ལོ་2021ལུ་ཁག་འབགཔ་ཅིག་ལུ་སྤྲོད་ཡོདཔ་ད་དངུལ་ཀྲམ་ས་ཡ་105ལྷགཔ་ཅིག་གནས་པའི་ལས་འགུལ་འདི་ཡང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་སྟེ་དབྱེ་ཁག་གཉིས་སྦེ་བགོ་བཀྲམ་འབད་ནུག། དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཁོ་ལོང་ཆུ་གློག་མེ་ལས་འགུལ་གྱིས་འབད་ནུག། ཏེ་ལམ་ཀི་ལོ་མི་ཊར་13ནང་ལམ་རྒྱ་སྐྱེད་འབད་ནི་དང་ས་རུད་རྡོ་རུད་བླུག་ནི་དེ་ལས་ཆུ་གཡུར་བསལ་ནི་དང་རྩིགཔ་རྐྱབ་ནི་གི་ལཱ་ཚུ་སྤྱི་ལོ་2023ལུ་མཇུག་བསྡུ་ཡོདཔ་ཨིན་མས། ཨིན་རུང་རྩི་ནག་བཏང་མ་ཚུགས་མི་ལུ་བརྟེན་ལམ་གྱི་གནས་སྟངས་དང་ཆུ་གཡུར་ཚུ་མེདཔ་ཐལ་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་སྦུ་སྐམ་སྟེ་འདུག། ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་ཕར་ཚུར་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏངམ་མས། དེ་མ་ཚད་ལམ་འདི་ཐལཝ་ཁོག་ཁོག་འབདཝ་ལས་ཚད་འབད་ན་འགོ་བཙུགས་ཕྱི་འགྱོ་རུང་གནམ་མེད་ས་མེད་ལཱ་ཁག་འདུག། ལམ་འདི་ལེགས་ཤོམ་མེད་པའི་སྒང་ལས་སྣུམ་འཁོར་ཚུ་འཕྲལ་འཕྲལ་ར་ཉམས་བཅོས་འབད་དགོཔ་ཐོནམ་མས། ད་རེས་ཅ་རྣམ་གྱི་གོང་ཚད་ཚུ་ཡར་སེང་སོང་སྟེ་ཡོདཔ་ལས་རྫས་ཆུང་ཀུ་ཅིག་གི་དོན་ལུ་ཡང་དངུལ་ཀྲམ་40དང་50དེ་རེ་གནསཔ་མས། ཏེ་ང་བཅས་ཀྱིས་འགྲུལ་པ་ཚུ་ལས་གླ་ལེན་རུང་ཡང་མཐོ་སུ་སྦེ་ལེན་དོ་བཟུམ་ཅིག་ཚོརཝ་མས། ཨ་ལུ་ཚུ་སློབ་གྲྭ་ནང་འགྱོ་བའི་སྐབས་གོ་ལ་དང་ལྷམ་ཚུ་ཐལཝ་གིས་གང་ཚ་ཚ་འོངམ་མས། དེ་བཟུམ་གྱི་སྟབས་མ་བདེཝ་འདི་མི་སྦོམ་ཚུ་ལུ་ཡང་ཐོནམ་མས། ད་རུང་ཐལཝ་ཚུ་གིས་ཁྱིམ་དང་ཤིང་འབྲས་ཀྱི་ཤིང་ཚུ་ལུ་ཡང་གནོདཔ་བཀལཝ་མས། མ་གཞི་ལས་འགུལ་འདི་སྤྱི་ལོ་2021ལུ་མཇུག་བསྡུ་དགོཔ་ཅིག་ཨིན་རུང་ནད་ཡམས་དང་ཁོ་ལོང་ཆུ་གློག་མེ་ལས་འགུལ་ལས་མ་དངུལ་ཚུ་ཐོབ་མ་ཚུགས་མི་ལུ་བརྟེན་རྫོང་ཁག་བདག་སྐྱོང་གིས་སྤྱི་ལོ་2022ཚུན་ཕར་འགྱངས་འབད་ནུག། ཨིན་རུང་ད་རེས་ལོ་བཞི་ལང་ཡོད་རུང་ལཱ་གི་གྲུབ་འབྲས་ཚུ་ག་ནི་ཡང་མེདཔ་ཨིན་མས། རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་ཁག་འབགཔ་འདི་གིས་ཁོ་ལོང་ཆུ་གློག་མེ་ལས་འགུལ་འདི་མཚམས་འཇོག་འབད་བའི་ཤུལ་མ་མ་དངུལ་ཐོབ་མ་ཚུགསཔ་ལས་རྫོང་ཁག་བདག་སྐྱོང་ལུ་ཁག་འབགཔ་གི་ལཱ་འདི་ཆ་མེད་བཏང་དགོཔ་སྦེ་སླབ་པའི་ཤུལ་མ་རྩི་ནག་བཏང་མ་ཚུགས་ཟེར་བཤད་ཅི། ཨིན་རུང་རྫོང་ཁག་བདག་སྐྱོང་གིས་མ་དངུལ་བརྒྱ་ཆ་70སྤྲོད་ཚར་ཏེ་ཡོདཔ་ལས་ཁག་འབགཔ་གི་ལཱ་འདི་ཆ་མེད་བཏང་ནི་གི་ཐད་ཁར་ངོས་ལེན་འབད་མི་ཚུགས་ཟེར་སླབ་ནུག། དེ་གི་ཤུལ་ལུ་ཁག་འབགཔ་འདི་གིས་གནད་དོན་འདི་གདམ་ཁ་ཅན་གྱི་འཁོན་འདུམ་ལྟེ་བ་ལུ་བཙུགས་ནུག། ཏེ་ན་ཧིང་སྤྱི་ཟླ་དང་པའི་ནང་འཁོན་འདུམ་ལྟེ་བ་གིས་རྫོང་ཁག་གི་ཧོངས་ལས་སྐྱེད་དང་བདེ་སྒྲིག་འབད་མི་འགྲོ་སོང་ཚུ་བརྩིས་ཏེ་དངུལ་ཀྲམ་ས་ཡ་37ལྷགཔ་ཅིག་སྤྲོད་དགོཔ་མ་ཚད་ཁག་འབགཔ་འདི་གིས་ཡང་ལཱ་ཚུ་འཕྲོ་མཐུད་དགོཔ་སྦེ་སླབ་ནུག། ཁག་འབགཔ་གིས་གོང་ཚད་ཡར་འཕར་དང་གཞན་མི་འགྲོ་སོང་ཚུ་གི་དོན་ལས་མ་དངུལ་ཁ་སྐོང་དགོ་ཟེར་སླབ་ཡོད་རུང་རྫོང་ཁག་གིས་ཁག་འབགཔ་འདི་གཞུང་འབྲེལ་དུ་ཆ་མེད་མ་བཏངམ་ལས་གོང་ཚད་ཡར་འཕར་གྱི་འགྲོ་སོང་རྐྱངམ་ཅིག་བྱིན་ཚུགས་ཟེར་ཨིན་མས། ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་ཡང་ཧེ་མའི་དང་ནཱ་འཁོན་འདུམ་ལྟེ་བའི་གྲོས་ཆོད་འདི་བསྟར་སྤྱོད་འབད་ཡོད་རུང་ཁག་འབགཔ་འདི་གིས་བསམ་པ་མ་རྫོགས་པར་གནད་དོན་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ནུག། མངོན་མཐོ་ཁྲིམས་ཀྱི་འདུན་ས་གིས་ཡང་འཁོན་འདུམ་ལྟེ་བའི་གྲོས་ཆོད་ལུ་ཆ་གནས་མཛད་དེ་ཁག་འབགཔ་འདི་གིས་ད་རེས་ཀྱི་ཟླཝ་ནང་ལས་ལཱ་ཚུ་འཕྲོ་མཐུད་དེ་ཟླཝ་དྲུག་གི་ནང་འཁོད་མཇུག་བསྡུ་དགོ་པའི་འཁྲུན་ཆོད་བཏོན་ཡོདཔ་ཨིན་མས། ཨིན་རུང་ཁག་འབགཔ་འདི་འཁྲུན་ཆོད་འདི་ལུ་བསམ་པ་མ་རྫོགས་པར་ཡོདཔ་ལས་ཤུལ་མའི་བདུན་ཕྲག་ནང་མངོན་མཐོ་ཁྲིམས་ཀྱི་འདུན་ས་ལུ་ལོག་མཐོ་གཏུགས་ཞུ་ནི་སྦེ་འདུག། ཏེ་གནད་དོན་འདི་གུ་ལུ་རྩོད་གཞི་ཆེ་བའི་སྒང་ཡོད་མི་དང་བསྟུན་སྟོང་མི་བྱང་ས་རྒེད་འོག་གི་ཁྱིམ་གུང་པ་400ལྷགཔ་ཅིག་ལམ་འདི་རྩི་ནག་བཏང་ནི་ལུ་སྒུག་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཀྲོང་གསར་རྫོང་ཁག་རྫོང་མཁར་ལུམ་ལུ་སྣུམ་འཁོར་ཅིག་མི་ཊར་100དེ་ཅིག་གི་ས་ཁར་འབུབ་རིལ་བའི་རྐྱེན་ངན་ནང་སྐྱེས་ལོ་33ལང་མི་ཕོ་རྒས་ཅིག་ལུ་ཤི་རྐྱེན་བྱུང་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་རྐྱེན་ངན་འདི་ཡང་གཟའ་ཟླཝ་གི་དྲོ་པ་བྱུང་ནུག་ཟེར་ཨིནམ་ད་ཏེ་དེ་སྒང་སྣུམ་འཁོར་འདི་ཀྲོང་གསར་བསམ་ཆུ་གླིང་ལས་བུམ་ཐང་ཁ་ཐུག་འགྱོ་བའི་སྒང་ཨིན་མས་ཟེར་བཤད་ཅི། ཏེ་སྣུམ་འཁོར་འདི་ནང་ཚུད་དེ་ཁོ་ར་གཅིག་ལས་བརྒལ་མེདཔ་ཨིན་མས། ཏེ་ཐུག་རྐྱེན་འདི་ཡང་སྣུམ་འཁོར་ཤུགས་སྦེ་བཏང་མི་དང་ལམ་ལེགས་ཤོམ་སྦེ་མ་མཐོང་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་ཚེ་འདས་ཀྱི་ཕུངམ་འདི་ཁོ་རའི་ཉེ་ཚན་ཚུ་ལུ་རྩིས་སྤྲོད་ནུག། དགེ་ལེགས་ཕུག་ལུ་གློག་ཤུགས་འགྲུལ་འཁོར་ཚུ་འཕྲུལ་རྟོག་བསྐྱར་གསོ་འབད་ནི་གི་མཐུན་རྐྱེན་མེད་པར་ཟླཝ་ལས་བཅད་དེ་སོང་ནུག། ཏེ་ཨིན་རུང་ད་རེས་དགེ་ལེགས་ཕུག་ལུ་འབྲུག་གློག་མེ་ལས་འཛིན་གྱིས་འཕྲུལ་རྟོག་མགྱོགས་སུ་སྦེ་བསྐྱར་གསོ་འབད་ནི་གི་མཐུན་རྐྱེན་ཅིག་རྐྱབ་ཡོད་མི་འདི་གིས་གནས་སྟངས་འདི་སྟབས་བདེ་ཏོག་ཏོ་བཟོ་ཚུགས་ནི་ཨིན་མས། དེ་ཡང་མཐུན་རྐྱེན་འདི་གི་དུས་ཡུན་ཆུ་ཚོད་1དེ་ཅིག་གི་ནང་འཁོད་ལུ་འཕྲུལ་རྟོག་བསྐྱར་གསོ་འབད་ཚུགས་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་འབྲུག་གློག་མེ་ལས་འཛིན་གྱིས་རྐྱབ་མི་ཨ་ནི་འཕྲུལ་རྟོག་བསྐྱར་གསོ་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་ཏེ་འདུག། དེ་ཡང་མཐུན་རྐྱེན་འདི་གིས་དུས་ཡུན་ཆུ་ཚོད་1གི་ནང་འཁོད་ར་འཕྲུལ་རྟོག་བསྐྱར་གསོ་འབད་ཚུགས་དོ་ཡོདཔ་ཨིན་མས། ཨིན་རུང་འཕྲུལ་རྟོག་བསྐྱར་གསོ་འགོ་ལས་སྦེ་འབད་མི་འདི་གིས་བསྐྱར་གསོ་འབད་ཚར་ཚར་ལུ་དུས་ཡུན་ཆུ་ཚོད་10དང་12ཀྱི་བར་ན་འགོར་དོ་ཡོདཔ་ལས་གློག་ཤུགས་ལས་བརྟེན་པའི་འགྲུལ་འཁོར་བཏང་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཨ་ནི་མཐུན་རྐྱེན་གསརཔ་འདི་སྣུམ་འཁོར་བཞོན་མི་ཚུ་བསྐྱར་གསོ་འབད་བའི་སྐབས་ལུ་དེད་གཡོགཔ་མང་ཤོས་ཅིག་གིས་མཐུན་རྐྱེན་རྙིངམ་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ནཱ་དགེ་ལེགས་ཕུག་ར་ཡོདཔ་ཅིག་ཡོདཔ་བཏང་མི་ད་པ་རའི་ཝེཊ་དང་ཊེག་སི་བཙུགས་ད་ལུ་ཏེ་ཡོདཔ་ཅིག་50་60་དེ་ཅིག་འདུག། དེ་ནང་ལས་ད་རུང་ཕུན་ཚོགས་གླིང་ཐིམ་ཕུག་སྤུ་ན་ཁ་དབང་འདུས་ལས་ཕར་སྦེ་ནཱ་མི་སྐྱེལ་འོང་མི་ཡོདཔ་བཏང་མི་འདི་ཚུ་འབདཝ་ད་ལུ་ག་ར་ཅར་ཇིང་པོའིནཊ་ནང་གཅིག་ནང་བཙུགས་ད་ལུ་ཏེ་དེ་ལས་ཅིག་ལས་ཅར་ཇར་འདི་ཧིཊ་འགྱོ་སྦེ་ཞིནམ་ལས་དེ་ནང་མ་དར་བོཌ་འདི་ཚུ་ནང་ལུ་ཐོ་ཕོག་སྦེ་ཞིནམ་ལས་དེ་ལས་འགྱོ་བ་མེདཔ་འགྱོཝ་མས་པ་ལགས། ད་ནཱ་གཉིས་བཙུགས་ད་པ་ཅིན་ཏེ་དེ་ནང་ཁོ་ཌི་བའིཌ་འབད་འབདཝ་ད་ལུ་ཏེ་ད་ནི་ཕན་ཐོགས་འདི་སྦོམ་འདུག་ལགས། पहिला चाहिँ हामीलाई मुस्किल हुन्थ्यो। अब लाइनमा ཧེ་མ་འབད་བ་ཅིན་སྣུམ་འཁོར་ཚུ་བསྐྱར་གསོ་འབད་ནི་གི་དོན་ལས་གྱལ་ནང་སྡོད་དགོ། ད་འཕྲུལ་ཐོག་མགྱོགས་སུ་སྦེ་བསྐྱར་གསོ་འབད་ནིའི་མཐུན་རྐྱེན་འདི་གིས་དཀའ་ངལ་འདི་སེལ་ད་ཡི། དེ་འབདཝ་ལས་འབྲུག་གློག་མེ་ལས་འཛིན་ལུ་བཀའ་དྲིན་དགའ་ཚོར་ཡོད། लागिरहेछ। बिपिसीहरूलाई अब धेरै धेरै धन्यवाद भन्न चाहन्छु। ད་རེས་དགེ་ལེགས་ཕུག་ཁྲོམ་ཁར་མཐུན་རྐྱེན་གསརཔ་འདི་བརྩིས་ཏེ་འཕྲུལ་ཐོག་མགྱོགས་དྲགས་སྦེ་བསྐྱར་གསོ་འབད་ནིའི་མཐུན་རྐྱེན་གཉིས་ཡོདཔ་ཨིན་མས། ཏེ་ས་ཁོངས་འདི་ནང་དེད་གཡོགཔ་ཚུ་གིས་ཁས་བླངས་ཀྱི་ཐོག་ལས་མཐུན་རྐྱེན་གསརཔ་འདི་དེའུ་མ་ཐོན་པའི་སྐབས་རང་སོའི་ཁྱིམ་ནང་གི་བཟུམ་སྦེ་བསྐྱར་གསོའི་མཐུན་རྐྱེན་12་བཙུགས་ཏེ་འདུག། འབྲུག་གློག་མེ་ལས་འཛིན་དང་འཁྲིལཝ་ད་མ་གཞི་མཐུན་རྐྱེན་གསརཔ་འདི་ཆུ་འཛོམས་ལུ་གཞི་བཙུགས་འབད་ནི་སྦེ་ཨིན་རུང་དགེ་ལེགས་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་དགོཔ་ཁག་ཆེཝ་ཐོན་པའི་ཤུལ་རྐྱབ་ཡོདཔ་སྦེ་བཤད་ཅི། ཏེ་དེད་གཡོགཔ་ཚུ་གིས་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གནང་བ་གནང་མི་དང་བསྟུན་ད་རུང་ར་འཕྲུལ་ཐོག་སྒོ་ལས་སྦེ་བསྐྱར་གསོ་འབད་མི་གི་མཐུན་རྐྱེན་ཁ་སྐོང་བཞི་དེ་ཅིག་ཉོ་ནི་སྦེ་ཡོད་ཟེར་བཤད་ཅི། དེ་མ་ཚད་གཞན་མི་ས་གོ་ཚུ་དང་ཕྱདཔ་ད་ལྷོ་ཕྱོགས་ཁ་ཐུག་ལུ་དྲོད་ཤུགས་ཡོདཔ་ལས་མཐུན་རྐྱེན་ཚུ་མེདཔ་ཐོན་ནི་གི་ཉེན་ཁ་སྦོམ་འདུག་ཟེར་ཨིན་མས། ཏེ་དགེ་ལེགས་ཕུག་གི་དེད་གཡོགཔ་ཚུ་གིས་རང་སོའི་ཁྱིམ་ནང་ལུ་འཕྲུལ་ཐོག་ཚུ་བསྐྱར་གསོ་འབད་དོ་ཡོད་རུང་ཁྱིམ་གྱི་ཇོ་བདག་ལ་ལུ་ཅིག་གིས་དེ་ལུ་ངོས་ལེན་མི་འབད་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་ཟླ་རིམ་བཞིན་དུ་གློག་མེ་གི་ཁྲལ་འདི་དངུལ་ཀྲམ་1000་དང་1500་དེ་རེ་གི་བར་ན་ཐོནམ་མས་ཟེར་ཨིན་མས། ད་ལྟོ་འབད་བ་ཅིན་གསར་སྤང་རྫོང་ཁག་ནང་འཕྲུལ་ཐོག་བསྐྱར་གསོ་འབད་ནི་གི་མཐུན་རྐྱེན་འདི་དགེ་ལེགས་ཕུག་ལུ་རྐྱངམ་གཅིག་ཡོདཔ་ཨིན་མས། ཏེ་གློག་ཤུགས་ལས་བརྟེན་པའི་འགྲུལ་འཁོར་གྱི་གྱངས་ཁ་འདི་ཡར་སེང་འགྱོ་མི་དང་བསྟུན་དེད་གཡོགཔ་ཚུ་གིས་འབད་བ་ཅིན་འཕྲུལ་ཐོག་བསྐྱར་གསོ་འབད་ནི་གི་མཐུན་རྐྱེན་དང་ཉམས་བཅོས་མགྱོགས་སུ་སྦེ་འབད་ནི་གི་ཞབས་ཏོག་དེ་ལས་ཆབ་གསང་བཟུམ་གྱི་མཐུན་རྐྱེན་ཚུ་ཡང་ལེགས་ཤོམ་སྦེ་དགོཔ་འདུག་ཟེར་ཨིན་མས། ད་ལྟོ་འབད་བ་ཅིན་འཕྲུལ་ཐོག་མགྱོགས་དྲགས་སྦེ་བསྐྱར་གསོ་འབད་ནིའི་མཐུན་རྐྱེན་འདི་གིས་དཀའ་ངལ་དུམ་གྲ་ཅིག་སེལ་དོ་ཡོད་རུང་འགྲུལ་འཁོར་གྱི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་མཐུན་རྐྱེན་འདི་གིས་ག་དེམ་ཅིག་ཚུན་ལཱ་འབད་ཚུགས་ག་ཟེར་བའི་ཚ་གྱང་ལང་དགོཔ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025་ལོའི་ཨེ་ཨེཕ་སི་ཅེམ་པི་ཡོནསི་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལས་ཏེ་གྲ་སྒྲིག་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་ཅའི་ནིས་ཐའི་པེ་དང་ནོརཐ་ཀོ་རི་ཡ་དེ་ལས་ལའོསི་གི་རྒྱལ་ཁབ་ཚུ་ནང་ལས་སྡེ་ཚན་དྲག་ཤོས་ཚུ་དང་གཅིག་ཁར་སྡེ་ཚན་ལྔ་པའི་ནང་ལུ་ཚུད་དེ་འདུག། ཏེ་འགྲན་བསྡུར་འདི་ལའོསི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་སྡེ་ཚན་འདི་ནང་ལས་རྒྱལ་ཁ་ཐོབ་མི་རྐྱངམ་གཅིག་གིས་ཏེ་ཤུལ་མའི་སྐོར་ཐེངས་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། སྤྱི་ལོ་2022་ལུ་གཞི་བཙུགས་འབད་མི་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་གནས་ཚད་ཁར་ཚར་གཉིས་བཅའ་མར་གཏོགས་ནུག། དེ་ཡང་ན་ཧིང་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་སྔོན་འགྲོའི་སྐོར་ཐེངས་ནང་ཧོང་ཀོང་ཅའི་ན་དང་ཨི་རན་ལས་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་ཡོདཔ་ཨིན་རུང་ཤུལ་མའི་སྐོར་ཐེངས་ཀྱི་དོན་ལུ་མཐར་འཁྱོལ་མ་ཚུགསཔ་ཨིན་མས། དེ་བཟུམ་སྦེ་ར་སྤྱི་ལོ་2024་ལོའི་བི་ཨོ་བི་ཝི་མེནསི་ནེ་ཤ་ནཱལ་ལིག་འདི་རྒྱལ་ཁ་ཐོབ་པའི་ཤུལ་ད་རུང་ར་འགྲན་བསྡུར་འདི་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ཡོདཔ་ཨིན། ཏེ་སྡེ་ཚན་འདི་དོ་འགྲན་ཅན་ཅིག་བཟོ་ནི་གི་དོན་ལས་སྡེ་ཚན་འདི་ནང་ཕྱིའི་རྒྱལ་ཁབ་དང་འབྲུག་ནང་འཁོད་ལས་རྐང་རྩེདཔ་གསརཔ་བདུན་བཙུགས་ཡོདཔ་ཨིན་མས། དེ་འབདཝ་ལས་རྩེད་འགྲན་པའི་ཉམས་མྱོང་དང་སྡེ་ཚན་དོ་འགྲན་ཅན་ཅིག་སྦེ་བཟོ་ཡོད་མི་ལས་བརྟེན་ཤུལ་མའི་སྐོར་ཐེངས་ནང་བཅའ་མར་གཏོགས་ཚུགས་ནི་གི་རེ་བ་སྦོམ་ཡོདཔ་ཨིན་མས། ཊིམ་ཀེ་མིསི་ཊི་སྐོར་ལས་སླབ་པ་ཅིན་ང་བཅས་ཨེཛ་ཨ་སིསི་ཊར་སྦེ་འོང་སྟེ་ལགས། ག་ཅི་སླབ་པ་ཅིན་ཕོ་རིན་པི་ལེ་ཡར་ཡང་ཁོང་ལེགས་ཤོམ་འདུག་ལགས། ང་བཅས་པ་ལཱསི་ང་བཅས་བྷུ་ཊ་ནིསི་པི་ལེ་ཡར་ཡང་ལེགས་ཤོམ་སྦེ་ར་འདུག། སོ་ང་བཅས་ཊིམ་གཅིག་སྦེ་ལའིཀ་ཨ་ཞིམ་དང་ནུམ་བཟུམ་སྦེ་གཅིག་གིས་གཅིག་ཨ་ནི་གའིཌ་འབད་སཔོརཊ་འབད་འབད་སོ་ང་བཅས་ཨེ་ཨེཕ་སི་གི་དོན་ལུ་ཏེ་ལེགས་ཤོམ་སྦེ་ར་པི་རི་པེར་འབད་དེ་ལགས། སོ་ང་བཅས་ཀྱི་ཨེ་ཨེཕ་སི་གེམ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཨེཛ་ཨ་ཊིམ་སྦེ་འགྱོ་བའི་རེ་བ་སྦོམ་སྦེ་ལགས། དེ་གི་དོན་ལུ་ང་བཅས་ཀྱི་ཀ་ལབ་འདི་ཀན་ཊི་རི་རི་པི་རི་ཛེནཊ་འབད་འགྱོ་ནི་དེ་གིས་ག་ར་གནམ་མེད་ས་མེད་ངལ་རངས་སྦོམ་བྱུང་སྟེ། ད་ང་བཅས་ཀྱི་མེན་ཨེམ་མེན་གོལ་འདི་ར་མར་ལུ་ཀོ་ལི་ཕའི་འགྱོ་ནི་འདི་ཨིན། གུ་རུབ་སི་ཊེཇ་གི་དོན་ལས། དེ་ལས་དེ་ཀོ་ལི་ཕའི་འགྱོ་ཚུགས་པ་ཅིན་ག་ར་སེམས་དགའ་ནི་མས་ལགས། I hope to support the team by helping them. ང་གིས་སྡེ་ཚན་འདི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་ཡོད། ང་གིས་སྡེ་ཚན་འདི་ལུ་དུས་ནམ་ར་ཨིན་རུང་སེམས་ཤུགས་བྱིན་ནི་ཨིན། ཏེ་ང་རའི་ཉམས་མྱོང་ལས་བརྟེན་སྡེ་ཚན་འདི་ལུ་རྒྱབ་སྐྱོར་སྦོམ་སྦེ་ར་འབད་ཚུགས་པའི་རེ་བ་ཡོད། We're up as well to stay motivated throughout each game. ང་བཅས་འདི་ཚུ་ད་ལྟོ་ཊེ་ནིང་རྩ་འགེངས་ཏེ་འབདཝ་སྒང་ར་ཡང་ཏེ་ཨ་ལུ་འདི་ཚུ་གིས་ཧོན་ཐོག་ལས་འབད་རུང་100%བྱིན་ཏེ་ར་ཡང་དེ་ལས་ང་བཅས་ཨོ་ཕི་ཤལ་འདི་ཚུ་གིས་ཧོན་ཐོག་ལས་འབད་རུང་ཁོང་ལུ་རྒྱབ་སྐྱོར་འདི་ཚུ་ག་དེ་དྲག་དྲག་བྱིན་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་AFC རྩེ་བར་འགྱོཝ་ད་ལུ་གྲུབ་འབྲས་འདི་ད་ལྟོ་ང་བཅས་ནཱ་ཊེ་ནིང་ནང་བརྩོན་ཤུགས་བསྐྱེད་དོ་བཟུམ་སྦེ་ར་ཕར་གྱི་གྲུབ་འབྲས་ཡང་དེ་བཟུམ་སྦེ་ར་ཐོན་དོ་འོང་ཟེར་མནོ་བའི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་རེས་ཀྱི་སྔོན་འགྲོའི་སྐོར་ཐེངས་ནང་གྲལ་ཁར་གཏོགས་མི་སྡེ་ཚན་19གིས་དབྱེ་ཁག་ལྔ་ནང་བགོ་སྟེ་ཡོདཔ་ད་རྩེད་འགྲན་འདི་རེས་གཟའ་ཉིམ་ལས་འགོ་བཙུགས་ནི་ཨིན་མས། ཏེ་སྡེ་ཚན་རེ་རེ་ནང་ལས་རྒྱལ་ཁ་ཐོབ་མི་རེ་རེ་གིས་ཨོསི་ཊྲེ་ལི་ཡ་དང་སའུཐ་ཀོ་རི་ཡ། ཇ་པཱན་དང་ཅའི་ན། ཝེཊ་ནམ་དང་UAE། དེ་ལས་ཨི་རན་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་དང་གཅིག་ཁར་ཤུལ་མའི་སྐོར་ཐེངས་ནང་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་སྐྱེས་ལོ་17མན་ཆད་ཀྱི་སཱཕ་ཨམ་སྲུའི་རྐང་རྩེད་འགྲན་བསྡུར་ཐེངས་བདུན་པ་དེ་ཏེ་ནངས་པ་ལས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་འགོ་བཙུགས་ནི་ཨིན་མས། ཏེ་འགྲན་བསྡུར་དེ་གི་རྩེད་འགྲན་དང་པའི་ནང་བལ་པོ་དང་རྒྱ་གར་གྱི་སྡེ་ཚན་དང་རྩེད་འགྲན་གཉིས་པ་དེ་འབྲུག་དང་བང་ལ་དེཤ་གི་བར་ན་ལུ་འགོ་འདྲེན་འཐབ་ནི་ཨིན་མས། ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་སྡེ་ཚན་གྱི་སློབ་སྟོན་པ་ཚུ་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་པའི་རེ་བ་ཡོདཔ་སྦེ་བཤད་ཅི། ང་བཅས་ཀྱི་སྡེ་ཚན་ཚུ་ཟླཝ་ཕྱེད་དང་གཉིས་ཀྱི་རིང་ལུ་སྦྱང་བ་ཚུགས་པས། རྩེད་འགྲན་པ་ཚུ་ཡང་གཞོནམ་ཙང་ཙ་ར་ཨིནམ་ལས་ཁོང་ཚུ་ལུ་ལམ་སྟོན་ཚུ་འབད་དེ་ཉིནམ་གཅིག་བ་ཉིནམ་གཅིག་ཡར་རྒྱས་བཏང་དོ། So that's very good. ང་བཅས་ཚུ་རྩེད་འགྲན་ལེ་ཤ་ར་འབད་དགོ་མནོ་སྟེ་ཡོད། དེ་འབདཝ་ད་བར་ན་ངལ་གསོ་ཉིནམ་གཅིག་ར་འབདཝ་ལས་གདམ་ཁ་ལེགས་ཤོམ་ཅིག་མིན་འདུག། ཏེ་ང་བཅས་ནཱ་ལུ་འོང་མི་རྩེད་འགྲན་པ་ལེགས་ཤོམ་23ཡོད། Three very good players coming over here. At the same time, ང་བཅས་ཀྱི་རེ་བ་འདི་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ནི་འདི་ཨིན། དེ་འབདཝ་ལས་ང་བཅས་ཀྱིས་རྒྱལ་ཁབ་གཞན་ཚུ་གི་རྩེད་ཐངས་དང་ལམ་ལུགས་ཚུ་བལྟ་དོ་ཡོདཔ་ལས་ང་བཅས་གྲ་སྒྲིག་ཚུ་དེ་དང་བསྟུན་ཏེ་འབད་དོ། Prepare about that. དེ་བཟུམ་སྦེ་ར་འབྲུག་པའི་སློབ་སྟོན་པ་གིས་ཡང་སྡེ་ཚན་གྱི་སྦྱང་བ་ཚུ་ལོ་ངོ་གཅིག་གི་རིང་ལུ་འབད་ཡོདཔ་ལས་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཡོད་ཟེར་ཨིན་མས། ཏེ་འགྲན་བསྡུར་འདི་ཌབ་བཱལ་རའུནཌ་རོ་བིན་གྱི་ལམ་ལུགས་ནང་རྩེད་འགྲན་འབད་ནི་ཨིནམ་ལས་སྡེ་ཚན་རེ་རེ་གིས་རྩེད་འགྲན་ཚར་དྲུག་རེ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་ཝེཊ་ནམ་གྱི་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་གཞུང་འབྲེལ་གྱི་བསུ་བ་མཛད་གནང་ནུག། བལ་པོ་ལུ་སྦེ་འགོ་འདྲེན་འཐབ་མི་ཧིན་དུ་ཀུཤ་ཧི་མ་ལ་ཡ་གི་སྤྱི་ཚོགས་ཀྱི་འཐུས་མི་ཚུ་གི་ཞལ་འཛོམས་ནང་གནམ་གཤིས་འགྱུར་བའི་གནོད་པ་ལུ་གདོང་ལེན་འབད་ནིའི་དོན་ལས་མཉམ་འབྲེལ་ཡར་དྲག་གཏང་དགོ་པའི་སྐོར་ལས་གྲོས་བསྡུར་འབད་ནུག། ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ལོ་2025ལོའི་AFC Champions League གི་འགྲན་བསྡུར་གྱི་དོན་ལས་གྲ་སྒྲིག་རྐྱབ་པའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་དེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་དྲུག་པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་མནའམ་གཏོང་ལེན་འབད་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཉི་མ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་28གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཏེ་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དུར་ཁྲོད་བཅར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་དང་མི་མང་སྒེར་སྡེ་ཁག་ལས་ལྷོད་པའི་གི་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གིས་སྐྱེལ་འདྲེན་གྱི་སྐྱིན་འགྲུལ་ལེན་མི་སྐྱིན་ཚབ་སྤྲོད་ཆད་ཕོག་ཡོད་མི་ཚུ་གིས་སྤྱི་ཟླ་9པའི་སྤྱི་ཚེས་15གི་ནང་འཁོད་རང་སོའི་སྐྱིན་འགྲུལ་དུས་མཐུན་འབད་དེ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཚོང་མགྲོན་པ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་དངུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འགན་ཡིག་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་དགོ་པའི་དྲན་སྐུལ་ཞུཝ་ཨིན་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30ལྷག་ཙམ་ཅིག་གིས་རང་ཟླ་6པའི་29ལས་རང་ཟླ་7པའི་ཚེས་16ཚུན་ཚོད་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་29གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696590་དང་17615962ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། International Glory Travel གིས་ནེ་པཱལ་དང་ལྷ་ས་ལུ་གནས་སྐོར་འཁྱིད་ནི་དང་གནས་བཤད་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་ཆེན་པོའི་པདྨ་བཀའ་ཐང་སོགས་ཁྱད་པར་ཚུལ་ལྡན་ཡིག་ཆ་ཚུ་ལས་བརྟེན་ཞུ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ཐིམ་ཕུག་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་པའི་ཡིག་ཚང་ནང་ལུ་ཐོ་བཀོད་མཛད་པར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་8པའི་སྤྱི་ཚེས་24ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་3་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10དེ་ཅིག་གྲ་སྒྲིག་རྩིས་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་176་1591གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཨིན་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ལུ་སྤྱི་ཟླ་8པའི་སྤྱི་ཚེས་27གྱི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏུག་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། སྤྱི་ཟླ་འདི་གི་སྤྱི་ཚེས་20ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་དེ་གིས་མི་དོ་བས་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་འདྲཝ་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་གཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་20གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བདུན་པའི་ཚེས་2ལས་8ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་རྒྱ་ནག་སྤྱི་བདེ་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ད་གླུད་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་འདི་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་འདི་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་འདི་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་དྲི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་དྲི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླུད་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དང་པ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་མཐུན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བརྒྱ་ཆ་གཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེན་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རེས་ཀྱི་ད་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱིས་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འབྲེལ་འཐབ་ནི་ཨིན་ཟེར་ང་བཅས་ཀྱིས་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སབ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ད་ཨ་ནི་འབད་ནི་འདི་གིས་ད་ཁོ་གིས་ནཱ་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སབ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་གཞེས་ཉིནམ་གཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སབ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་འདུག་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱིས་ཨ་རུང་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟཱལ་ལྷོད་ཅི་པ་ལགས། ཏེ་པོརོ་པོ་ཟཱལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་ར་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་ལྟ་བར་འོངམ་ཅིག་འདི་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། འདི་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ལྟ་འབདཝ་ད་ལུ་འདི་ནང་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱིས་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒོ་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་ལྟ་བཅུག་ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་ལྟ་བར་འོངམ་ཨིན་པས་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གིས་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊོལ་པོརོ་ཌག་པེ་ཀེ་ཇིང་ཐོན་སྐྱེད་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གིས་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། འདི་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ཏོ་ལོབ་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིས་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ཞུ་བ་ཅིན་ད་ལྟོ་དུས་ཚོད་ཟེར་ མཇལཝ་ཨིན་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་ར་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཙོགཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད་དུས་ཚོད་བལྟ་སྡོད་ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་པ་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་བཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མེན་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོ་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོདཔ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞུ་ཡོདཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད་ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ད་ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན། ཏེ་ལགས་སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་ སྨཱཊ་ཕོན་གྱི་ཡུས་ཌིཔ་ཨི་རི་གེ་ཤཱན་ཌྲོན་ཡུས་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ་མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོག་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་སྟར་གོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་རྡོར་གླིང་གཞིས་ཚོགས་ཀྱི་འགོ་འདྲེན་ཐོག་དྭངས་ཆུ་རྒེད་འོག་ཏོག་ཀ་གླིང་སྤྱི་འོག་ནང་ཡོད་པའི་གཞིས་ཚོགས་ཀྱི་ཡན་ལག་ཆོས་སྡེ་ཞབས་རྗེས་ལྷ་ཁང་པདྨ་བཤད་སྒྲུབ་དར་རྒྱས་མཁའ་འགྲོ་གླིང་ཨ་ནེམ་བཤད་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་དཀརཔོ་ཕྱག་འགྱེད་འདི་སྦུག་ས་སྤྲུལ་སྐུ་མཆོག་གི་དབུ་བཞུགས་ཐོག་ཨ་ནེམ་ཞལ་གྲངས་30་ལྷག་ཙམ་ཅིག་གིས་རང་ཟླ་6་པའི་29་ལས་རང་ཟླ་7་པའི་ཚེས་16་ཚུན་ཚོད་གནང་ནི་ཨིནམ་ལས་སྨྱུང་གནས་སྲུང་འདོད་ཡོད་མི་ཚུ་གིས་29་གི་ཕྱི་རུ་རང་སོའི་བཞེས་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17696590་དང་17615962་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་དངུལ་ཁང་གིས་སྐྱེལ་འདྲེན་གྱི་སྐྱིན་འགྲུལ་ལེན་མི་སྐྱིན་ཚབ་སྤྲོད་ཆད་ཕོག་ཡོད་མི་ཚུ་གིས་སྤྱི་ཟླ་9་པའི་སྤྱི་ཚེས་15་གི་ནང་འཁོད་རང་སོའི་སྐྱིན་འགྲུལ་དུས་མཐུན་འབད་དེ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཚོང་མགྲོན་པ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་དངུལ་ལོག་བཏབ་མ་ཚུགས་པ་ཅིན་དངུལ་ཁང་གིས་འགན་གནས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིནམ་ད་ག་ར་གིས་མཉམ་འབྲེལ་འབད་དགོ་པའི་དྲན་སྐུལ་ཞུཝ་ཨིན་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། སྤྱི་ཟླ་འདི་གི་སྤྱི་ཚེས་21་ལས་ཉིན་གྲངས་ལྔ་གི་རིང་ལུ་ལྕང་གླིང་མའི་ཐང་ལུ་སྦེ་བཞེས་སྒོ་གི་འགྲེམས་སྟོན་ཅིག་འབདཝ་མས་ཟེར་ལགས། ཨ་ནཱ་གཟིགས་ཤིག་ལགས། ང་བཅས་ར་འབྲུག་ནང་འཁོད་ཀྱི་བཞེས་སྒོ་ལགས། ཟ་ཁང་ཆུང་བ་ལས་ཟ་ཁང་སྦོམ་ཚུན་ཚོད་ནང་འཁོད་ནང་གི་ག་ར་ཐོབ་ཚུགས་པའི་ཁར་ལུ་ཕྱི་རྒྱལ་ཁབ་ཀྱི་བཞེས་སྒོ་ཐའི་གི་དགོ་རུང་ཇ་པ་ནིས་གི་དགོ་རུང་ཅའི་ནིས་གི་དགོ་རུང་ག་ཅི་ར་དགོ་རུང་ཐོབ་ཚུགས་པས་ཟེར་ཞུ་ནི་ལགས། ད་རུང་འདི་གིས་མི་དོ་ཡ་ལགས། ཨ་ནཱ་ལགས། ངེའི་རྒྱབ་ཁར་གཟིགས་ཤིག། ཟ་ཁང་ནང་ལུ་དགོ་པའི་གི་ཅ་ཆས་ག་བཟུམ་དགོ་རུང་གནམ་མེད་ས་མེད་སྤུས་ཚད་ཡོད་པའི་གི་ཅ་ཆས་འདི་ཚུ་ཐད་རི་བ་རི་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། འབྲུག་ནང་འཁོད་ལས་ཐོན་མི་གི་སོ་ནམ་གྱི་ཐོན་སྐྱེད་སྨན་རྫས་མ་བཏབ་མི་འདི་ཚུ་ཕྱི་རྒྱལ་ཁབ་ལས་བྱོན་མི་གི་མགྱོནམ་འདི་ཚུ་ལུ་དྲང་ཚུགས་ལགས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ར་ཚོང་འབྲེལ་གྱི་མཐུན་ལམ་འདི་ཡར་རྒྱས་བཏང་ཚུགས་ཟེར་ཞུ་ནི། མ་དངུལ་གྱི་ཁེ་ཕན་ལུ་མ་བལྟ་བར་ཟ་ཁང་གི་ཚོང་ལཱ་འབད་མི་ཚུ་གི་དོན་ལུ་འབྲུག་ཟ་ཁང་མཐུན་ཚོགས་ཀྱི་འགོ་འདྲེན་གྱི་ཐོག་ལས་ནང་འཁོད་ཀྱི་ཟ་ཁང་དང་ཕྱི་རྒྱལ་ཁབ་ཀྱི་ཟ་ཁང་ཚུ་མཐུན་འབྲེལ་དམ་ཟབ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིན། འགྲེམས་སྟོན་འདི་ནང་ལུ་རྫོང་ཁག་21་གི་ཟ་ཁང་གི་ཇོ་བདག་ཚུ་གིས་ག་དེ་དྲག་དྲག་བཅའ་མར་གཏོགས་གནང་ནི་གི་དོན་ལས་འཁོད་དེ་ཡོད་པའི་འགྲུལ་འཕྲིན་ཨང་ལུ་འབྲེལ་བ་འཐབ་སྟེ་ཐོ་བཀོད་ཚུ་མཛད་གནང་། རོགས་ཀྱིས་ཨ་ནེམ་ཅིག་འགོ་འདྲེན་འཐབ་ཚུགསཔ་ད་འདི་ནཱ་བུ་གིས་བྱོན་གནང་འོང་མནོ་བའི་རེ་བ་ཡོད། བྱོན་འོང་བྱོན་འོང་། ག་ར་གིས་བྱོན་འོང་བས་རོགས། ང་བཅས་གཉིས་ད་རིས་ལས་འགྱོ་དོ། རང་ཟླ་7་པའི་ཚེས་2་ལས་8་ཚུན་ཉིན་གྲངས་བདུན་གྱི་རིང་སྤ་རོ་རབ་སྡེ་དང་རྫོང་ཁག་གཉིས་མཉམ་འབྲེལ་ཐོག་ལུ་སྤ་རོའི་བླམ་གནས་བརྟན་དབུ་བཞུགས་ཀྱི་ཐོག་ལས་དགེ་འདུན་པ་ཞལ་གྲངས་160་ལྷག་ཙམ་གྱིས་མི་དབང་མངའ་བདག་སྐུ་འཁོར་ལྷན་རྒྱས་དང་འབངས་མི་སེར་ཚུ་གི་དོན་ལུ་སྤ་རོ་འབྲུག་ཆོས་སྡིངས་ལྷ་ཁང་གི་ཉེ་འདབས་ལུ་ཡོད་པའི་སྨོན་ལམ་ཆེན་མོའི་ཚོགས་ཁང་ནང་ལུ་བྱ་ནག་སྤྱི་མདོས་འདི་ཚོགས་གནང་ནི་ཨིནམ་ལས་དད་དམ་གཡོ་བ་མེད་པའི་འབྲུག་མི་ཡོངས་དང་ལྷག་པར་བར་སྐོར་ཚོ་དྲུག་གི་མི་སེར་ག་ར་རང་སོའི་འབྲུ་སྣ་དང་གླུད་ཆེ་ཆུང་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རིན་སྤུངས་གྲྭ་ཚང་གིས་ཞུ་བ་ཕུལཝ་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་སྤྱི་ཟླ་8པའི་སྤྱི་ཚེས་24ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ནེ་པཱལ་ལས་ལྷ་ས་ལུ་སྣུམ་འཁོར་གྱི་ཐོག་ལས་དང་ལྷ་ས་ལས་ལོག་ནེ་པཱལ་ཚུན་གནམ་གྲུའི་ཐོག་ལས་ཞབས་ཏོག་ཕུལ་ནི་ཟེར་ཨིནམ་ད་དེ་བཟུམ་སྦེ་ར་ནེ་པཱལ་ལུ་ཡང་ཉིན་གྲངས་གཉིས་ཀྱི་རིང་གནས་སྐོར་གྱི་ལས་རིམ་ཡོདཔ་མ་ཚད་སྡོད་གནས་ཚུ་ཡང་3་སི་ཊར་ཟ་ཁང་ནང་ལུ་ཨིན་ཟེར་ཨིན་མས། ད་རེས་ཀྱི་གནས་སྐོར་ལས་རིམ་ནང་ལུ་མི་10དེ་ཅིག་གྲ་སྒྲིག་ཚུད་ཡོདཔ་ད་ད་རུང་གནས་སྐོརཔ་ལྔ་དེ་ཅིག་གི་ས་སྟོང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་རྟ་མགྲིན་དཔལ་འབྱོར་དང་གཅིག་ཁར་1760159ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚོང་འདུས་ཀྱི་སའི་ཇོ་བདག་དང་ས་གནས་འདི་ཁར་སྡོད་མི་ཚུ་གིས་ས་གནས་ས་ཁོངས་འཆར་གཞི་གི་དོན་ལུ་གྲོས་བསྟུན་ཞལ་འཛོམས་ཐེངས་རིམ་གཉིས་པ་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་25དྲོ་པ་ཆུ་ཚོད་9ལས་ཝང་ཅང་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་ཚུ་དྲོ་པ་ཆུ་ཚོད་9ལས་འགོ་བཙུགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ A very warm welcome to BBS News. I'm Tandin Phuntsho. In the headlines, Their Majesties the King and Gyaltsuen officially received in Vietnam by President and First Lady. Parliamentarians from Hindu Kush Himalayan region call for stronger regional unity to tackle climate change impacts. And RTC Women's FC gearing up to compete in AFC Women's Champions League 2025 preliminary stage. On Their Majesties' ongoing state visit to Vietnam, His Majesty the King and Her Majesty the Gyaltsuen were received in an official ceremony by the President and First Lady. Their Majesties paid tribute to President Ho Chi Minh, the founder of modern Vietnam, and to the nation's war heroes. Their Majesties visited the Monument of Heroes and Martyrs to honor Vietnam's fallen heroes and the Ho Chi Minh Mausoleum, the final resting place of the revolutionary leader. Accompanied by the Bhutanese delegation, Their Majesties laid wreaths at both sites in tribute to Vietnam's history. Their Majesties were then received by President Lương Cường and his spouse at the Presidential Palace in an official ceremony with a guard of honor. His Majesty the King held a meeting with the President of Vietnam, accompanied by the delegation from Bhutan. Two memoranda of understanding between Bhutan and Vietnam on cooperation between the two governments and cooperation in aviation was signed in the presence of His Majesty the King and the President of Vietnam. Meanwhile, Her Majesty the Gyaltsuen and the Vietnamese First Lady visited Trấn Quốc Pagoda, the oldest Buddhist temple in Hanoi. Her Majesty and the First Lady were received by the abbot, Thich Thanh Nha, and offered incense and prayers at the temple. In the afternoon, His Majesty met with the General Secretary of the Communist Party of Vietnam, Tô Lâm, Prime Minister Phạm Minh Chính, and Chairman of the National Assembly. In the evening, the President and the First Lady hosted a state banquet in honor of Their Majesties. This is Kipchu for BBS News. A researcher's efforts might make understanding climate change simpler for young Bhutanese. Thinley Choden's Bhutan Climate Literacy Project intends to make climate change more than a textbook knowledge. Focused on online teaching, the project aims to ensure every young citizen gets a deeper and more meaningful understanding of how changing climatic conditions impact the planet. Despite its carbon negative status, Bhutan remains vulnerable to climate change impacts. Yet, for many individuals, understanding climate change and how it affects the planet is difficult to understand for various reasons. Bhutan Climate Literacy Project believes that in order for Bhutanese youth to understand this, they need to live the experiences of how changing climatic conditions impact the environment and our lives. The project aims to spark that curiosity about climate among the youth and help them see themselves as part of the climate story. When asked where they get their climate information from, most students pointed to online platforms like TikTok, Instagram, Facebook, and YouTube. As a result, the project launched its own online presence, delivering climate literacy through short videos, digital storytelling, and interactive content. Climate literacy, and by that I mean climate communication. Number two is to create a discussion and a debate around climate change and how it's impacting our community and our lives and our country. And number three really is to hopefully bring more schools and policymakers into the stream and kind of help them also get young people's voices heard. The project runs climate literacy workshops, complementing their digital efforts with face-to-face sessions in schools and communities. These workshops focus on hands-on interactive learning using games, storytelling, and role plays. They have already piloted these workshops in over 20 schools and reach more than 600 students in partnership with Tarayana Foundation and Read Bhutan. As a young girl, it is very important for me to learn about the climate changes because I can, like, come up with new plans for my own future and for the better development of the country. We should know about this and look forward for the climate change solutions and prevent it before it take hold of us. The Bhutan Climate Literacy Project ལས་འགུལ་ནང་བཅའ་མར་གཏོགས་ཏེ། After participating in this workshop, I got to learn many things that I didn't know. It is important that we, the youth, know about it as the project teaches us about climate change. Climate Literacy Project གིས་ང་བཅས་གནམ་གཤིས་འགྱུར་བ་གི་སྐོར་ལས་སྟོནམ་མས་ལགས། I would love to see happen is collaboration with institutions and with government and with schools. You know, we have institutions like, organizations like the UN, WWF, who are also doing climate communication and climate advocacy work. It would be great to see if we can find common collaboration. Bhutan Climate Literacy Project is working to humanize and Bhutanize climate change, ensuring it's grounded in local realities and lived experiences. By doing so, they aim to equip youth with the understanding and motivation to take action in their daily lives in both schools and communities. According to a 2020 survey by the UNICEF, of the 510 young Bhutanese aged 15 to 24 years, 86% of them reported learning about climate change in school. However, over half of them lacked the confidence to explain their understanding of climate change and global warming. Kezang Chopel, BBS News. At the two-day Hindu Kush Himalaya parliamentarians meet in Kathmandu, parliamentarians from the region called for stronger unity to tackle the challenges posed by changing climatic conditions. Parliamentarians from Nepal, India, China, Bangladesh, Bhutan, Myanmar and Pakistan shared knowledge and experiences. ICIMOD highlighted the region's need for $740 billion annually to adapt and mitigate the impacts. The event pledged to set up a permanent forum and align environmental laws. The Supreme Court has upheld the High Court's judgment and sentenced former MP Tashi Dorji from Trongsa to 3 years, 4 months in prison for molesting a teenager in 2022. The court said the evidence was clear and reliable. It also said that small delays and minor inconsistencies did not change the main facts of the case. The MP appealed to the Supreme Court in June, citing inconsistencies in the statements given by the girl and other witnesses. The people of Tongba Jangsa Gewog in Trashiyangtse are still waiting for the road to be blacktopped. Although part of the work was completed in 2023, the road remains unfinished. A dispute between the contractor and the district administration stalled the project, taking the case from arbitration to the Supreme Court. The project was awarded to a contractor in 2021, funded by the erstwhile Kholongchhu Hydroelectric Project and initiated by the Trashiyangtse District Administration. The works were worth over 105 million ngultrum and divided into two packages: widening, laying of base course, drainage and wall construction of the 13-kilometer road were completed in 2023. But the blacktopping work is still pending. Without it, the completed structures and drains are already getting damaged, leaving the residents frustrated. If there is a blacktopped road, we can reach easily. Here the road is bumpy with a lot of potholes, which takes a lot of time. The road is dusty, so when we close window, it is too hot nowadays, and when we open, dust get inside vehicle. When the road is bad, we have to do maintenance frequently. Now, with prices of commodities increasing, even a small screw costs 30 to 50 ngultrum. When we ask for fare from passengers, they feel that we are charging more. When our children travel to school, they get covered in dust and even their shoes become dirty. Adults also face the same problem. The dust is also affecting our homes and even drying up our fruit trees. The project was initially set to finish by the end of 2021. However, due to the pandemic and the non-receipt of funds from the Kholongchhu project, the district administration granted a time extension, pushing the completion deadline to the end of 2022. 4 years on, the road project has not seen any progress. District officials said the blacktopping work could not be carried out after the contractor asked the district administration to terminate the contract, citing the district was unable to release the funds after the Kholongchhu project came to a halt. However, the district administration said that it cannot accept the termination request since 70% of the payment had already been done. The contractor then A 33-year-old man died in a vehicle accident in Trongsa. His body was retrieved from Zongkhalung along the Trongsa-Zhemgang highway yesterday. According to sources, the vehicle he was driving reportedly veered off the road and fell about 100 meters below the road. The deceased was alone and was on his way to Bumthang. Speeding and poor visibility are suspected to have caused the accident. The body was handed over to his relatives. After months of waiting and frustration, electric vehicle owners in Gelephu finally have a reason to cheer. A new fast charger recently installed by Bhutan Power Corporation promises to ease pressure on the town's only charging station and cut charging time from hours to less than one. This additional DC charger or fast charger installed by the BPC recently is now up and running in Gelephu. The new unit can power most electric vehicles up to 90% in under an hour, compared to just over 80% from the older fast charger. In contrast, slow chargers take 10 to 12 hours for a full charge, an option many drivers turn to only when fast chargers are occupied. Earlier, it was very challenging because the charger would often break down, as more than 50 to 60 EVs in Gelephu alone, along with vehicles from other districts, relied on it. The heavy load caused frequent problems. Now, with two fast chargers, things have become much easier and more convenient for us. पहिला चाहिँ हामीलाई मुस्किल हुन्थ्यो, अब लाइनमा बस्नु In the past, we had to stand in queue for hours just to charge our vehicles. With the new fast charger, that problem is solved, and we are grateful to the BPC office for providing this service. बिपिसीहरूलाई अब धेरै धेरै धन्यवाद भन्न चाहन्छु। With this addition, Gelephu now has two fast chargers and one slow charger. To avoid overloading the fast units, drivers often top up their batteries using the slow charger. The station is also equipped with about 12 power sockets voluntarily set up by local EV drivers, which allow for basic home-style charging when the fast chargers are engaged. According to the BPC, the new charger was originally installed in Chuzom but was relocated to Gelephu to meet growing demand. Officials said more chargers will be installed soon, with approvals already secured from the Ministry of Infrastructure and Transport to procure three to four additional slow chargers. They added that, unlike in other regions, chargers in the southern belt are more prone to damage due to overheating and harsh weather conditions. Meanwhile, most EV drivers in Gelephu continue to rely on home charging overnight. But not all households have proper earthing systems, and some homeowners discourage car charging on their premises. Drivers say their monthly electricity bills for home charging usually range between 1,000 and 1,500 ngultrum. Currently, Gelephu has the only charging station in the entire Sarpang district. With EV numbers steadily increasing, drivers say that additional charging stations, faster repair services, and proper amenities such as toilets will be crucial to meet future demand. For now, the extra fast chargers has brought much needed relief, but as more EVs hit the road, the real test will be whether the infrastructure can keep the pace. For Pasang Dorji in Gelephu, this is Singye Dema, BBS News. And in sports, RTC Women's FC is gearing up for their second continental outing as they prepare to compete in the AFC Women's Champions League 2025 preliminary stage. Drawn into Group D, the club will face top clubs from Chinese Taipei, North Korea and host nation Laos, with only the group winner advancing to the main group stage. The club, founded in 2022, has already appeared twice on the continental stage. Last year, RTC played in the preliminary stage at Changlimithang Stadium against clubs from Hong Kong, China, and Iran, but did not qualify for the group stage. This year, RTC earned their spot after winning the 2024 BOB Women's National League. To strengthen their squad, the club has recruited seven additional players, including five from Bangladesh, a Mexican-American goalkeeper, and Thimphu City's captain, Pema Choden Tshering. RTC hopes their experience and strengthened squad will see them achieve their first ever qualification into the main group stage competition. RTC hopes their experience and strengthened squad will see them achieve their first ever qualification into the main group stage competition. Compared to last year, we had also many good foreign player plus a good Bhutanese player. So we had a really a good chemistry. Like, we bond as a sister and we unite as a team. So we are ready. It's a very proud moment for our club to represent our country on that level. And our main aim is to qualify for the group stage, and we would be very happy if we could achieve that goal. To help them out on and off of the field, to support them through whether they're down during the game or whether we're up as well, to stay motivated throughout each game. And hopefully, of course, like, with my experience, I can help out the team as well. We are training very hard with players giving their 100% and officials providing full support. I hope our results will reflect the hard work we have put in. The preliminary stage features 19 clubs divided into five groups competing in the round-robin format in the centralized venue for a week, starting this Saturday. Only the five group winners will progress to the group stage. They will join direct entrants who are league winners from Australia, South Korea, Japan, China, Vietnam, UAE, and Iran of the 2024-2025 season. The 12 teams will then be drawn into groups to contest for spots in the knockout rounds. Namgay Wangdi for BBS News. And Bhutan's under-17 women's football team will begin their SAFF Championship campaign tomorrow with a match against defending champions Bangladesh. India will take on Nepal in the tournament opener. All matches will take place at the Changlimithang Stadium in Thimphu. At the press conference held earlier today, Bhutan's head coach expressed confidence in his team. Preparing this tournament for almost from 1 year, so I think my girls are ready for this tournament, and we are well prepared, and we will hope that we have a good result in this tournament. The other coaches also shared similar confidence, with their intentions set on clinching the title. We have been training together for 1.5 months. We are confident. It is a young team, so we are developing them and improving each day. Because we want to play a lot of matches, so that's very good. But to have only one day to recover is not optional. We all know about that, of course, but we have 20, 23 very good players coming with here. At the same time, we look their technical and tactical part. So we prepare about that. The tournament will follow a double round-robin format. Each team will play six matches, facing every opponent twice. The team with the most points at the end of the league will be crowned champion. Namgay Wangdi for BBS News. A reminder of top stories. Their Majesties the King and Gyaltsuen officially received in Vietnam by President and First Lady. Parliamentarians from Hindu Kush Himalayan region call for stronger regional unity to tackle climate change impacts. And RTC Women's FC gearing up to compete in AFC Women's Champions League 2025 preliminary stage. The weather forecast: mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gust during the same period. That is the news from BBS. All our stories on our website bbs.bt and social media pages. Thank you for your time. Goodbye. Bhutan Development Bank Limited notifies all its valued customers who have availed transport loans from the bank and whose loan accounts are in overdue status to kindly clear their outstanding dues on or before 15th of September 2025. Please note that failure to settle the overdue amount within the given period will compel the bank to detain the vehicles as per the terms and conditions of the signed loan agreement. Therefore, the BDB urges all concerned customers to treat this matter with urgency to avoid inconvenience. For any clarification or assistance, please contact its nearest branch offices. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952, it was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive, not, I mean, for myself, because of my emotional connections, but also I felt it could serve a purpose because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a role, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, my great-grandmother used to have a house like this. My great-grandfather knew of a house like this. So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, this protagonist is going to leave my story and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthang kha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house? And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapur, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." Yeah. So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, I want my book to publish, but I'm not ready to change anything, or I'm not. You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Bhutan Development Bank Limited notifies all its valued customers who have availed transport loans from the bank and whose loan accounts are in overdue status to kindly clear their outstanding dues on or before 15th of September 2025. Please note that failure to settle the overdue amount within the given period will compel the bank to detain the vehicles as per the terms and conditions of the signed loan agreement. Therefore, the BDB urges all concerned customers to treat this matter with urgency to avoid inconvenience. For any clarification or assistance, please contact its nearest branch offices. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. A very warm welcome to BBS News. I'm Tanden Phuntsho. In the headlines, Their Majesties the King and Gyaltsuen officially received in Vietnam by President and First Lady. Parliamentarians from Hindu Kush Himalayan region call for stronger regional unity to tackle climate change impacts. And RTC Women's FC gearing up to compete in AFC Women's Champions League 2025 preliminary stage. On Their Majesties' ongoing state visit to Vietnam, His Majesty the King and Her Majesty the Gyaltsuen were received in an official ceremony by the President and First Lady. Their Majesties paid tribute to President Ho Chi Minh, the founder of modern Vietnam, and to the nation's war heroes. Their Majesties visited the Monument of Heroes and Martyrs to honor Vietnam's fallen heroes and the Ho Chi Minh Mausoleum, the final resting place of the revolutionary leader. Accompanied by the Bhutanese delegation, Their Majesties laid wreaths at both sites in tribute to Vietnam's history. Their Majesties were then received by President Leung Kwong and his spouse at the Presidential Palace in an official ceremony with a guard of honor. His Majesty the King held a meeting with the President of Vietnam, accompanied by the delegation from Bhutan. Two memoranda of understanding between Bhutan and Vietnam on cooperation between the two governments and cooperation in aviation was signed in the presence of His Majesty the King and the President of Vietnam. Meanwhile, Her Majesty the Gyaltsuen and the Vietnamese First Lady visited Trấn Quốc Pagoda, the oldest Buddhist temple in Hanoi. Her Majesty and the First Lady were received by the abbot, Thich Thanh Nha, and offered incense and prayers at the temple. In the afternoon, His Majesty met with the General Secretary of the Communist Party of Vietnam, Tô Lâm, Prime Minister Phạm Minh Chính, and Chairman of the National Assembly. In the evening, the President and the First Lady hosted a state banquet in honor of Their Majesties. This is Kipchu for BBS News. A researcher's efforts might make understanding climate change simpler for young Bhutanese. Thinley Choden's Bhutan Climate Literacy Project intends to make climate change more than a textbook knowledge. Focused on online teaching, the project aims to ensure every young citizen gets a deeper and more meaningful understanding of how changing climatic conditions impact the planet. Despite its carbon negative status, Bhutan remains vulnerable to climate change impacts. Yet, for many individuals, understanding climate change and how it affects the planet is difficult to understand for various reasons. Bhutan Climate Literacy Project believes that in order for Bhutanese youth to understand this, they need to live the experiences of how changing climatic conditions impact the environment and our lives. The project aims to spark that curiosity about climate among the youth and help them see themselves as part of the climate story. When asked where they get their climate information from, most students pointed to online platforms like TikTok, Instagram, Facebook, and YouTube. As a result, the project launched its own online presence, delivering climate literacy through short videos, digital storytelling, and interactive content. Climate literacy, and by that I mean climate communication. Number two is to create a discussion and a debate around climate change and how it's impacting our community and our lives and our country. And number three really is to hopefully bring more schools and policymakers into the stream and kind of help them also get young people's voices heard. The project runs climate literacy workshops, complementing their digital efforts with face-to-face sessions in schools and communities. These workshops focus on hands-on interactive learning using games, storytelling, and role plays. They have already piloted these workshops in over 20 schools and reach more than 600 students in partnership with Tarayana Foundation and Read Bhutan. As a young girl, it is very important for me to learn about the climate changes because I can, like, come up with new plans for my own future and for the better development of the country. We should know about this and look forward for the climate change solutions and prevent it before it take hold of us. The Bhutan Climate Literacy Project ལས་འགུལ་ནང་བཅའ་མར་གཏོགས་ཏེ། After participating in this workshop, I got to learn many things that I didn't know. It is important that we, the youth, know about it as the project teaches us about climate change. Climate Literacy Project གིས་ང་བཅས་གནམ་གཤིས་འགྱུར་བ་གི་སྐོར་ལས་སྟོན་མས་ལགས། I would love to see happen is collaboration with institutions and with government and with schools. You know, we have institutions like, organizations like the UN, WWF, who are also doing climate communication and climate advocacy work. It would be great to see if we can find common collaboration. Bhutan Climate Literacy Project is working to humanize and Bhutanize climate change, ensuring it's grounded in local realities and lived experiences. By doing so, they aim to equip youth with the understanding and motivation to take action in their daily lives in both schools and communities. According to a 2020 survey by the UNICEF, of the 510 young Bhutanese aged 15 to 24 years, 86% of them reported learning about climate change in school. However, over half of them lacked the confidence to explain their understanding of climate change and global warming. Kezang Chopel, BBS News. At the two-day Hindu Kush Himalaya parliamentarians meet in Kathmandu, parliamentarians from the region called for stronger unity to tackle the challenges posed by changing climatic conditions. Parliamentarians from Nepal, India, China, Bangladesh, Bhutan, Myanmar and Pakistan shared knowledge and experiences. ICIMOD highlighted the region's need for $740 billion annually to adapt and mitigate the impacts. The event pledged to set up a permanent forum and align environmental laws. The Supreme Court has upheld the High Court's judgment and sentenced former MP Tashi Dorji from Trongsa to 3 years, 4 months in prison for molesting a teenager in 2022. The court said the evidence was clear and reliable. It also said that small delays and minor inconsistencies did not change the main facts of the case. The MP appealed to the Supreme Court in June, citing inconsistencies in the statements given by the girl and other witnesses. The people of Tongba Jangsa Gewog in Trashiyangtse are still waiting for the road to be blacktopped. Although part of the work was completed in 2023, the road remains unfinished. A dispute between the contractor and the district administration stalled the project, taking the case from arbitration to the Supreme Court. The project was awarded to a contractor in 2021, funded by the erstwhile Kholongchhu Hydroelectric Project and initiated by the Trashiyangtse District Administration. The works were worth over 105 million ngultrum and divided into two packages: widening, laying of base course, drainage and wall construction of the 13-kilometer road were completed in 2023. But the blacktopping work is still pending. Without it, the completed structures and drains are already getting damaged, leaving the residents frustrated. If there is a blacktopped road, we can reach easily. Here the road is bumpy with a lot of potholes, which takes a lot of time. The road is dusty, so when we close window, it is too hot nowadays, and when we open, dust get inside vehicle. When the road is bad, we have to do maintenance frequently. Now, with prices of commodities increasing, even a small screw costs 30 to 50 ngultrum. When we ask for fare from passengers, they feel that we are charging more. When our children travel to school, they get covered in dust and even their shoes become dirty. Adults also face the same problem. The dust is also affecting our homes and even drying up our fruit trees. The project was initially set to finish by the end of 2021. However, due to the pandemic and the non-receipt of funds from the Kholongchhu project, the district administration granted a time extension, pushing the completion deadline to the end of 2022. 4 years on, the road project has not seen any progress. District officials said the blacktopping work could not be carried out after the contractor asked the district administration to terminate the contract, citing the district was unable to release the funds after the Kholongchhu project came to a halt. However, the district administration said that it cannot accept the termination request since 70% of the payment had already been done. The contractor then approached the Alternative Dispute Resolution Center. In January last year, the center directed the district to pay over 37 million ngultrum in unpaid bills, including interest and adjusted pricing, and ordered the contractor to resume work. The contractor also requested additional payment to cover differential costs, remobilization, and rectification. However, the district agreed only to the differential cost, saying the contract was never officially terminated. The district court enforced the center's decision. Dissatisfied, the contractor appealed to the Supreme Court. The Supreme Court upheld the Alternative Dispute Resolution Center's decision and ordered the contractor to resume works from the start of this month with a 6-month completion timeline. The contractor says he remains unsatisfied and plans to reappeal to the Supreme Court next week. As the legal battle drags on, more than 400 households in Tongmijangsa Gewog continue to wait for a road that was promised to them years ago. For Sonam Dargay in Trashiyangtse, this is Samten Dolkar, BBS News. A 33-year-old man died in a vehicle accident in Trongsa. His body was retrieved from Zongkhalung along the Trongsa-Zhemgang highway yesterday. According to sources, the vehicle he was driving reportedly veered off the road and fell about 100 meters below the road. The deceased was alone and was on his way to Bumthang. Speeding and poor visibility are suspected to have caused the accident. The body was handed over to his relatives. After months of waiting and frustration, electric vehicle owners in Gelephu finally have a reason to cheer. A new fast charger recently installed by Bhutan Power Corporation promises to ease pressure on the town's only charging station and cut charging time from hours to less than one. This additional DC charger or fast charger installed by the BPC recently is now up and running in Gelephu. The new unit can power most electric vehicles up to 90% in under an hour, compared to just over 80% from the older fast charger. In contrast, slow chargers take 10 to 12 hours for a full charge, an option many drivers turn to only when fast chargers are occupied. ཏེ་ནཱ་དགེ་ལེགས་ཕུག་ར་ཅིག་ཨི་བི་བཏང་མི་ད་པ་རའི་བེཊ་ད། Earlier, it was very challenging because the charger would often break down, as more than 50 to 60 EVs in Gelephu alone, along with vehicles from other districts, relied on it. The heavy load caused frequent problems. Now, with two fast chargers, things have become much easier and more convenient for us. ནཱ་ཁོ་ཌི་བའིཌ་འབད་འབདཝ་ད་ལུ་འདི་ད་ནི་ཕན་ཐོགས་འདི་སྦོམ་འདུག་ལགས། पहिला चाहिँ हामीलाई मुस्किल हुन्थ्यो। अब लाइनमा बस्नु In the past, we had to stand in queue for hours just to charge our vehicles. With the new fast charger, that problem is solved, and we are grateful to the BPC office for providing this service. बिपिसीहरूलाई अब धेरै धेरै धन्यवाद भन्न चाहन्छु। With this addition, Gelephu now has two fast chargers and one slow charger. To avoid overloading the fast units, drivers often top up their batteries using the slow charger. The station is also equipped with about 12 power sockets voluntarily set up by local EV drivers, which allow for basic home-style charging when the fast chargers are engaged. According to the BPC, the new charger was originally installed in Chuzom but was relocated to Gelephu to meet growing demand. Officials said more chargers will be installed soon, with approvals already secured from the Ministry of Infrastructure and Transport to procure three to four additional slow chargers. They added that, unlike in other regions, chargers in the southern belt are more prone to damage due to overheating and harsh weather conditions. Meanwhile, most EV drivers in Gelephu continue to rely on home charging overnight. But not all households have proper earthing systems, and some homeowners discourage car charging on their premises. Drivers say their monthly electricity bills for home charging usually range between 1,000 and 1,500 ngultrum. Currently, Gelephu has the only charging station in the entire Sarpang district. With EV numbers steadily increasing, drivers say that additional charging stations, faster repair services, and proper amenities such as toilets will be crucial to meet future demand. For now, the extra fast chargers has brought much needed relief, but as more EVs hit the road, the real test will be whether the infrastructure can keep the pace. For Pasang Dorji in Gelephu, this is Singye Dema, BBS News. And in sports, RTC Women's FC is gearing up for their second continental outing as they prepare to compete in the AFC Women's Champions League 2025 preliminary stage. Drawn into Group D, the club will face top clubs from Chinese Taipei, North Korea, and host nation Laos, with only the group winner advancing to the main group stage. The club, founded in 2022, has already appeared twice on the continental stage. Last year, RTC played in the preliminary stage at Changlimithang Stadium against clubs from Hong Kong, China and Iran, but did not qualify for the group stage. This year, RTC earned their spot after winning the 2024 BOB Women's National League. To strengthen their squad, the club has recruited seven additional players, including five from Bangladesh, a Mexican-American goalkeeper, and Thimphu City's captain, Pema Chodon Tsering. RTC hopes their experience and strengthened squad will see them achieve their first ever qualification into the main group stage competition. RTC hopes their experience and strengthened squad will see them achieve their first ever qualification into the main group stage competition. Compared to last year, we had also many good foreign player plus a good Bhutanese player. So we had a really a good chemistry. Like, we bond as a sister and we unite as a team. So we are ready. It's a very proud moment for our club to represent our country on that level, and our main aim is to qualify for the group stage, and we would be very happy if we could achieve that goal. To help them out on and off of the field, to support them through whether they're down during the game or whether we're up as well, to stay motivated throughout each game. And hopefully, of course, like, with my experience, I can help out the team as well. We are training very hard with players giving their 100% and officials providing full support. I hope our results will reflect the hard work we have put in. The preliminary stage features 19 clubs divided into five groups competing in the round-robin format in the centralized venue for a week, starting this Saturday. Only the five group winners will progress to the group stage. They will join direct entrants who are league winners from Australia, South Korea, Japan, China, Vietnam, UAE, and Iran of the 2024-2025 season. The 12 teams will then be drawn into groups to contest for spots in the knockout rounds. Namgay Wangdi for BBS News. And Bhutan's under-17 women's football team will begin their SAFF Championship campaign tomorrow with a match against defending champions Bangladesh. India will take on Nepal in the tournament opener. All matches will take place at the Changlimithang Stadium in Thimphu. At the press conference held earlier today, Bhutan's head coach expressed confidence in his team. Preparing this tournament for almost from 1 year, so I think my girls are ready for this tournament, and we are well prepared, and we will hope that we have a good result in this tournament. The other coaches also shared similar confidence, with their intentions set on clinching the title. We have been training together for 1.5 months. We are confident. It is a young team, so we are developing them and improving each day. Because we want to play a lot of matches, so that's very good. But to have only one day to recover is not optional. We all know about that, of course, but we have 20, 23 very good players coming with here. At the same time, we look their technical and tactical part. So we prepare about that. The tournament will follow a double round-robin format. Each team will play six matches, facing every opponent twice. The team with the most points at the end of the league will be crowned champion. Namgay Wangdi for BBS News. A reminder of top stories. Their Majesties the King and Gyaltsuen officially received in Vietnam by President and First Lady. Parliamentarians from Hindu Kush Himalayan region call for stronger regional unity to tackle climate change impacts. And RTC Women's FC gearing up to compete in AFC Women's Champions League 2025 preliminary stage. The weather forecast: mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms with mild wind gust during the same period. That is the news from BBS. All our stories on our website bbs.bt and social media pages. Thank you for your time. Goodbye. The Bhutan Development Bank Limited notifies all its valued customers who have availed transport loans from the bank and whose loan accounts are in overdue status to kindly clear their outstanding dues on or before 15th of September 2025. Please note that failure to settle the overdue amount within the given period will compel the bank to detain the vehicles as per the terms and conditions of the signed loan agreement. Therefore, the BDB urges all concerned customers to treat this matter with urgency to avoid inconvenience. For any clarification or assistance, please contact its nearest branch offices. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours, is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive, not, I mean, for myself, because of my emotional connections, but also I felt it could serve a purpose because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, my great-grandmother used to have a house like this. My great-grandfather knew of a house like this. So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthangkha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published, and each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapur, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." Yeah. So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be an interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you want to meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was the devotee of the Chenrezig? You know, all these kind of things I could only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up, and then losing her early in life, how did you relate with her strongly, and how did it make you into a person you are right now? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. with this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Bhutan Development Bank Limited notifies all its valued customers who have availed transport loans from the bank and whose loan accounts are in overdue status to kindly clear their outstanding dues on or before 15th of September 2025. Please note that failure to settle the overdue amount within the given period will compel the bank to detain the vehicles as per the terms and conditions of the signed loan agreement. Therefore, the BDB urges all concerned customers to treat this matter with urgency to avoid inconvenience. For any clarification or assistance, please contact its nearest branch offices. The Druk Air Corporation Limited announces the vacancy for the post of the General Manager, Finance and Corporate Services Division. Interested candidates who meet the required eligibility criteria are invited to submit your application. Application should include details of qualifications, experience, email and telephone or mobile number to Manager, HR and Administration, Druk Air Corporation Limited, Paro, within 25th of August 2025 before 5 p.m. Application and copies of documents submitted by the applicants will be retained by Druk Air and not returned under any circumstances. Shortlisted candidates will be required to produce the original documents during the interview for verification. Only shortlisted candidates will be contacted for interview. Please see Druk Air website www.drukair.com.bt for TOR. The management reserves the right to cancel the recruitment process if there are no competent applicants. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with relevant documents to the BBS head office in Thimphu within 27th of August 2025. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at གི་སྒྱུ་རྩལ་ཆོས་ལུགས་བརྩིས་པའི་རྒྱལ་ཁབ་ཀྱི་སྲོལ་རྒྱུན་གྱི་ལམ་སྲོལ་འདི་གཉེར་སྲུང་དང་ཉེན་སྐྱོབ་ཡར་འཕེལ་དོན་ལུ་བརྩོན་ཤུགས་བསྐྱེད་དགོ། གཉིས་པ། རྒྱལ་ཁམས་ཀྱི་ལམ་སྲོལ་འདི་འཕོ་འགྱུར་ཆེ་བའི་ནུས་ཤུགས་ཅན་ཅིག་ཨིན་པའི་ངོས་འཛིན་འབད་ནི་དང་འཕོ་འགྱུར་དང་རྒྱུན་ཆད་མེད་པའི་སྔར་སྲོལ་གྱི་ཁྱད་ཆོས་དང་གཙུག་སྡེ་ཚུ་ཡར་འཕེལ་ཅན་གྱི་མི་སྡེ་ཅིག་སྦེ་ཡུན་བརྟན་ཚུགས་པའི་མཐའ་ཚན་དང་ཕན་འབྲས་ལུ་བརྩོན་ཤུགས་བསྐྱེད་དགོ། གསུམ་པ། རྒྱལ་ཁམས་ཀྱི་ས་གནས་ཀྱི་སྒྱུ་རྩལ་དང་ལུགས་སྲོལ་ཤེས་བྱ་ལམ་སྲོལ་ཚུ་སྲུང་འཛིན་དང་ཞིབ་འཚོལ་གྱི་བློ་སྐུལ་འབད་དགོ། བཞི་པ། སྤྱི་ཚོགས་ཀྱི་གྲུབ་པའི་མི་སྡེའི་ལམ་སྲོལ་གྱི་འབྱོར་པ་དོན་འཁྱོལ་གྱི་རྒྱུ་རྐྱེན་ལུ་དགོས་མཁོ་དང་བསྟུན་པའི་ཁྲིམས་ཚུ་བརྩམ་ཆོག། རྩ་ཚན་ལྔ་པ། མཐའ་འཁོར། དང་པ། འཕྲལ་དང་ཕུགས་ཀྱི་མི་རབས་རིམ་པའི་མཐའ་དོན་ལུ་འབྲུག་མི་ཆ་མཉམ་རྒྱལ་ཁབ་ཀྱི་རང་བཞིན་ཐོན་ཁུངས་ཚུ་དང་མཐའ་འཁོར་གྱི་གཉེར་འཛིན་འབད་མི་ཅིག་ཨིན་པའི་ཁར་མཐའ་འཁོར་ལུ་ཕན་པའི་གོམས་སྲོལ་དང་སྲིད་བྱུས་ཚུ་ཆ་འཇོག་དང་རྒྱབ་སྐྱོར་གྱི་ཐོག་ལས་སྒྲ་སྐད་མཐོང་སྣང་དང་གཟུགས་ཅན་གྱི་བཙོག་གྲིབ་ཚུ་བརྩིས་པའི་རང་བཞིན་མཐའ་འཁོར་གྱི་ཉེན་སྐྱོབ་དང་འབྲུག་གི་འབྱོར་ཆེའི་སྐྱེ་ལྡན་རིག་གནས་སྲུང་འཛིན་སྣོད་བཅུད་ཉམས་ཆག་གི་རིགས་སྔོན་འགོག་འབད་ནི་དེ་མི་སེར་ཆ་མཉམ་གྱི་གཞི་རྟེན་འགན་ཁུར་ཅིག་ཨིན། གཉིས་པ། རྒྱལ་གཞུང་གིས་ཀ་པ་རྒྱལ་ཁབ་ཀྱི་སྒྲིབ་པ་མེད་པའི་མཐའ་འཁོར་གྱི་ཉེན་སྐྱོབ་དང་སྲུང་འཛིན་ཡར་རྒྱས་གཏང་ནི་དང་སྐྱེ་ལྡན་རིག་གནས་ཉེན་སྲུང་འཐབ་དགོཔ་དང་ཁ་པ་བཙོག་གྲིབ་དང་སྣོད་བཅུད་ཀྱི་ཉམས་ཆག་སྔོན་འགོག་འབད་དགོ། ག་པ་ཁུངས་ལྡན་གྱི་དཔལ་འབྱོར་དང་མི་སྡེ་གོང་འཕེལ་གཏང་བའི་སྐབས་སྣོད་བཅུད་ཚད་མཉམ་ལྡན་པའི་ཡུན་བརྟན་